སྐུ་གཟུགས་བཟང་པོ། ད་ང་བཅས་རྒྱང་བསྒྲགས་ཁྲི་ཁང་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་དང་ཏེ་འདི་ནང་དུ་གཉིས་ལས་ད་རེས་ང་དང་གཅིག་ཁར་ང་ཆ་རོགས་སྡེ་ཚན་ཅིག་ནཱ་བསམ་རྩེ་རྫོང་ཁག་ནང་ལུ་ལྷོད་དེ་ཡོད་ལགས། དེ་ཚུ་ཏེ་ད་རིས་བཟུམ་ཅིག་འབད་བ་ཅིན་ང་བཅས་ལས་རིམ་ཕུལ་སའི་གི་ས་གོ་འདི་ཏེ་ནཱ་ང་བཅས་ར་བསམ་རྩེ་སློབ་གྲྭ་ཆེ་བའི་གི་སྤྲོ་སྟོན་ཁང་ནང་ལས་སྦེ་ཕུལ་དོ། ཏེ་འདེམས་ཁོངས་འདི་འབད་བ་ཅིན་ཏེ་འདེམས་ཁོངས་འདི་ཕུན་ཚོགས་དཔལ་རི་འདེམས་ཁོངས་ཨིན་ཟེར་ཞུ་ནི། ད་ད་རིས་ད་ང་བཅས་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཀྱི་ཏེ་ང་བཅས་ར་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ད་རིས་ང་བཅས་ནཱ་གྲོས་བསྡུར་ནང་ལུ་བྱོན་གནང་མི་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་གི་ཏེ་བཙག་འཐུ་གི་མཉམ་འབྲེལ་སྤྱི་ཁྱབ་འོགམ་རྫོང་རབ་དང་དེ་བཟུམ་སྦེ་ཏེ་ང་བཅས་ར་ནཱ་བསམ་རྩེ་གི་རྒྱལ་ཡོངས་ཀྱི་ལྟ་རྟོག་པ་ངོས་ལེན་འགོ་དཔོན་དེ་ལས་བཙག་འཐུ་ནང་ཕྱག་ལཱ་གནང་མི་འགོ་དཔོན་ཚུ་དང་དེ་བཟུམ་སྦེ་ར་ནཱ་བཙག་འཐུ་འགོ་དཔོན་དང་ཏེ་ང་བཅས་ནཱ་འདེམས་ཁོངས་ཀྱི་ཏེ་ནང་ལུ་ཏེ་ང་བཅས་ར་འདེམས་ངོ་ཚུ་ཟེར་རུང་འདྲ་ད་རིས་ང་བཅས་ཚོགས་པའི་གི་ངོ་ཚབ་ཚུ་གིས་རྒྱབ་སྐྱོར་གནང་མི་ཚོགས་པའི་གི་རྒྱབ་སྐྱོར་པ་འདི་ཚུ་ཡང་ཁོང་དག་པ་ཅིག་ནཱ་བྱོན་ཏེ་ཡོད། དེ་ཚུ་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ད་ཧིང་དྭངས་མའི་དཀྱིལ་ལས་ར་ཏེ་ད་རིས་དུས་ཚོད་བཏོན་ཏེ་ཕྱག་ལཱ་ག་ཡོད་ཀྱི་ནམ་དུས་ལུ་མེན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། དེ་ནང་གཉིས་ལས་ཏེ་ང་བཅས་ར་ནཱ་ཚོགས་པའི་གི་ཏེ་ངོ་ཚབ་ཚུ་གི་ཁ་ཐུག་ལས་ད་རིས་བསྐུལ་འདེད་ཀྱི་དུས་ཚོད་ཁར་ལུ་ཏེ་ང་བཅས་རྒྱང་བསྒྲགས་དང་བཙག་འཐུ་གི་ཏེ་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་ལས་རིམ་གྱི་ངོ་སྤྲོད་ང་གིས་ལོགས་སུ་སྦེ་ཞུ་དགོཔ་ག་ནི་མེད་ལགས། ད་ལས་རིམ་འདི་ཚུ་ཕུལ་ཏེ་གི་སྦེ་ཧ་ལམ་ང་བཅས་ཀྱིས་ད་བདུན་ཕྲག་ཡང་ལང་དོ། ཏེ་རྫོང་ཁག་གཉིས་གསུམ་ཅིག་ང་བཅས་ཀྱིས་ཕུལ་ཡང་ཕུལ་ཚར་ཡི། དེ་འབདཝ་ལས་ལས་རིམ་གྱི་སྒྲིག་གཞི་དང་འདི་ཚུ་ང་གིས་ལོགས་སུ་སྦེ་མི་ཞུ། ད་ག་དེམ་ཅིག་སྦེ་ལྟ་མ་ཏེ་ང་བཅས་ར་ལས་རིམ་གྱི་ཕུལ་སྡོད་པའི་གི་ནམ་དུས་ལུ་ཏེ་ཨ་ཙི་རེ་འདི་ནང་ལུ་ཞུ་དགོཔ་རེ་ཐོན་པ་ཅིན་འདི་སྦུག་ལས་ཞུ་གེ་ཟེར་ཞུ་ནི། ད་ཕྲང་ཕྲང་ས་ར་ང་གིས་ནཱ་ལས་ང་བཅས་ར་ད་རིས་ཚོགས་པའི་གི་ངོ་ཚབ་ཚུ་གི་ཏེ་ངོ་སྤྲོད་ཅིག་ཕུལ་གེ། ད་ཚོགས་པའི་ངོ་ཚབ་ཀྱི་ངོ་སྤྲོད་ཕུལཝ་ད་དང་པ་ར་ནཱ་ལས་ཕར་ད་ཚོགས་པའི་གི་བཞུགས་ཐངས་ཀྱི་རིམ་པ་འདི་ཏེ་ང་གིས་ཏེ་ལས་རིམ་འགོ་བཙུགསཔ་ད་ཨ་རྟག་ར་ཞུ་དོ་ལགས། ད་འདི་བཞུགས་ཐངས་ཀྱི་རིམ་པ་འདི་གཙོ་བོ་ར་ད་ང་བཅས་ར་གི་ཧེ་མ་བཟུམ་འབད་བ་ཅིན་ང་བཅས་ཚོགས་པའི་གི་ཏེ་ཁོང་ར་གི་མཚན་གྱི་ཀ་རྟགས་དང་འཁྲིལ་ཏེ་གི་ད་རེས་བཟུམ་ཅིག་འབད་བ་ཅིན་ང་བཅས་ཨང་གྲངས་ཐོ་བཅུག་ཞིནམ་ལས་སྦེ་ཏེ་ཨང་གྲངས་དང་འཁྲིལ་ཏེ་གི་སྦེ་དེ་སྦེ་བཞག་དོ་ཟེར་ཞུ་ནི། ཏེ་ད་རིས་ནཱ་རིམ་པ་གི་དབང་དུ་བཏང་པ་ཅིན་དང་པ་ར་ཏེ་ད་རིས་ནཱ་ལས་གསལ་བཤད་ཀྱི་གོ་སྐབས་དང་པ་འདི་འབྲུག་མཉམ་རུབ་མས། དེ་ལས་གཉིས་པ་འདི་འབྲུག་ཕུན་སུམ་ཚོགས་པ་མས། ཏེ་གསུམ་པ་འདི་འབད་བ་ཅིན་འབྲུག་ཀུན་མཉམ་ཚོགས་པ་མས། དེ་ལས་ད་བཞི་པ་འདི་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པ་གིས་དེ་སྦེ་ཐོབ་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ང་རའི་ཁ་ཐུག་ལས་ད་ཁོང་ཚོགས་པའི་གི་ངོ་ཚབ་བཞི་གི་ངོ་སྤྲོད་འདི་ད་ངོ་སྤྲོད་ཟེར་རུང་འདི་གི་ཁོང་གི་མཚན་ཅིག་དེ་ལས་ཁོང་ར་གི་ཤེས་ཚད་དེ་ལས་ད་ཕྱག་ལཱ་གི་ཉམས་མྱོང་ཅིག་ཨ་ནི་ཅིག་ཞུ་ནི་ཨིན་ལགས། ད་དང་པ་ར་ང་བཅས་ར་འབྲུག་མཉམ་རུབ་ཚོགས་པ་མས། ཁོ་ར་གི་མཚན་འདི་འབད་བ་ཅིན་ག་ནེཤ་གི་མི་རི་ཟེར་ཞུཝ་མས་ཟེར་ཞུ་ནི། ད་འདེམས་ཁོངས་འདི་ག་ར་གིས་མ་མཁྱེན་མི་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཨིན་ཟེར་ཞུ་ནི། ད་ཁོ་ར་གི་ཤེས་ཡོན་འདི་འབད་བ་ཅིན་ཤེས་ཡོན་འདི་ཏེ་གཙུག་ལག་གོང་མའི་གི་ཤེས་ཡོན་ཨིན་མས། དེ་ཡང་ང་བཅས་ར་རྒྱལ་སྤྱི་གི་ལྟ་བཤལ་དང་དེ་ལས་ཟ་ཁང་མགྲོན་སྐྱོང་ནང་ལུ་དེ་སྦེ་སྦྱངས་ནུག་ཟེར་ཞུ་ནི། ཏེ་ཕྱག་འགན་འདི་འབད་བ་ཅིན་ཏེ་ཚོང་ལཱ་གི་ཕྱག་འགན་དེ་སྦེ་མཛད་དེ་གི་སྦེ་ཏེ་ད་རེས་ང་བཅས་ཚོགས་པ་ནང་ལུ་ཏེ་དེ་སྦེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ད་རེས་ངོ་ཚབ་གཉིས་པ་འདི་འབྲུག་ཕུན་སུམ་ཚོགས་པ་ཨིན་མས། འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་མཚན་འདི་འབད་བ་ཅིན་ཀ་མལ་དཱན་ལྕམ་གླིང་ཨིན་མས་ཟེར་ཞུ་ནི། ད་འདེམས་ཁོངས་འདི་ཏེ་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཨིན། ཏེ་ཁོ་ར་གི་ཤེས་ཡོན་འདི་འབད་བ་ཅིན་ཏེ་ནགས་ལྗོངས་རིག་པ་ཟེར་རུང་འདྲ་ཏེ་སྐྱེ་ལྡན་རིག་པ་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་Masters in Forestry ཨིན་མས་ཟེར་ཞུ་ནི་ལགས། ཏེ་ཁོ་ར་གི་ཕྱག་འགན་འདི་འབད་བ་ཅིན་ཏེ་ང་བཅས་ར་ནགས་ཚལ་འགོ་དཔོན་དང་དེ་ལས་གྲོས་སྟོན་པ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། ཏེ་དེ་ལས་རྐྱངམ་ཅིག་ཏེ་ང་བཅས་ར་ད་རེས་ནཱ་ཚོགས་པའི་གི་འདེམས་ངོ་སྦེ་ཐོནམ་ཨིན་མས་ཟེར་ཞུ་ནི། ད་འདེམས་ངོ་གསུམ་པ་འདི་འབད་བ་ཅིན་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི་ལགས། ད་འབྲུག་ཀུན་མཉམ་ཚོགས་པ་གི་ཏེ་ཁོ་ར་གི་མཚན་འདི་འབད་བ་ཅིན་ས་བིད་མཱན་ཟེར་ཞུཝ་མས། ས་བིད་མཱན་ཟེར་ཞུཝ་མས། ས་བིད་མཱན་རའི་ཟེར་ཞུཝ་མས་ཟེར་ཞུ་ནི་ལགས། ད་འདེམས་ཁོངས་འདི་ཏེ་ལོག་ཅི་ལོག་ཅི་ཞུ་དགོ་པས་མིན་ནུག། ད་ཁོ་ར་གི་ཤེས་ཡོན་འདི་འབད་བ་ཅིན་ཏེ་ནང་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ད་ཁོ་ར་གི་ཕྱག་འགན་འདི་ནཱ་ང་བཅས་ར་ཚོགས་པའི་གི་འདེམས་ངོ་སྦེ་མ་ཐོན་པའི་གི་ཧེ་མ་ཕྱག་འགན་འདི་འབད་བ་ཅིན་ཏེ་བརྒྱུད་འབྲེལ་ལྷན་ཁག་ནང་ལུ་ཏེ་ནང་འཁོད་ཀྱི་རྩིས་ཞིབ་གཙོ་འཛིན་སྦེ་དེ་སྦེ་ཕྱག་འགན་བཞེས་ནུག་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ཏེ་ད་རེས་ནཱ་ཚོགས་པ་ནང་ལུ་བཅའ་མར་གཏོགས་གཏོགསཔ་མས་ཟེར་ཞུ་ནི། ད་རེས་མཇུག་ར་ད་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཨིན་མས་ཟེར་ཞུ་ནི། ངོ་ཚབ་ཚོགས་པའི་ངོ་ཚབ། ད་འདེམས་ངོ་ཁོ་རའི་མཚན་འདི་འབད་བ་ཅིན་དི་ན་ནཱཐ་དྲུང་རྒྱལ་ཨིན་མས་ཟེར་ཞུ་ནི། ད་འདེམས་ཁོངས་འདི་ཏེ་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཨིན། ད་ཤེས་ཡོན་འདི་འབད་བ་ཅིན་ལགས་ཚོང་རིག་འཛིན་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི་ལགས། ཏེ་ཕྱག་འགན་འདི་འབད་བ་ཅིན་ཏེ་ད་རེས་སྲིད་ཚོགས་ནང་བཅའ་མར་མ་གཏོགས་པའི་གི་ཧེ་མ་ཏེ་བརྒྱུད་འབྲེལ་ལྷན་ཁག་གི་ཏེ་བརྒྱུད་འབྲེལ་བློན་པོ་སྦེ་ཏེ་ཕྱག་འགན་འབག་སྟེ་གི་སྦེ་ད་རེས་ལོག་སྟེ་ར་ད་རུང་ནཱ་སྲིད་ཚོགས་ནང་ལུ་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་སྦེ་ཐོནམ་མས་ཟེར་ཞུ་ནི་ལགས། ལགས་སོ། ད་ང་རའི་ཁ་ཐུག་ལས་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་སྒྲིག་གཞི་དང་འདི་ཚུ་ང་ད་ཅི་ལས་ཞུ་ཡི། ད་ང་བཅས་ཀྱིས་ལོགས་སུ་སྦེ་ཞུ་དགོཔ་མེད་ཟེར། དེ་འབདཝ་ལས་ད་ཁོང་ར་ཚོགས་པའི་གི་ད་འདེམས་ངོ་ཞིབ་ཆ་ར་གིས་ད་ཁོང་ར་ཚོགས་པའི་གི་ད་མ་པ་ཅིག་ང་གིས་ཨ་ནི་སྦེ་ཞུ་དོ་ལགས། ད་ར་ཨིན་ཇུ་གི་ང་བཅས་ར་ཚོགས་པའི་གི་ཁས་བླངས་གསལ་བསྒྲགས་དང་ངོ་སྤྲོད་དེ་ལས་འདི་བཟུམ་སྦེ་ལྟ་བ་དང་གཞི་རྩ་གུ་ལོ་རྒྱུས་སླབ་དགོཔ་ཨིན་ཟེར། ཨིན་རུང་ཡང་འདི་ཚུ་ང་བཅས་གཙོ་འཛིན་བཞི་གི་བར་ན་ལུ་ སྲིད་ཚོགས་ཀྱི་གཙོ་འཛིན་བཞི་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་ཕུལཝ་ད་ར་དེ་ཚུ་རྒྱས་ཤིང་རྒྱས་པ་ར་ཕུལ་ཚར་ཡི། དེ་འབདཝ་ལས་ད་རེས་ཁོང་ར་འདེམས་ངོ་ཚུ་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་རང་གི་འདེམས་ཁོངས་ཀྱི་ནང་ལུ་རང་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་དང་འདེམས་ཁོངས་ཀྱི་གཞི་རྩ་དང་དེ་ཚུ་གུ་འདེམས་ཁོངས་ཀྱི་ད་ཁོང་ར་གི་ཁ་ཐུག་ལས་ཀྱི་གསལ་བསྒྲགས་ག་ཅི་ཡོད་ག་དེ་གུ་ཅིག་རྩོད་ཞུ་བཀལ་ཏེ་གིས་སྦེ་ཏེ་བདུན་གང་མི་སྐར་མ་གསུམ་ར་ཨིན། སྐར་མ་གསུམ་གྱི་ནང་ལུ་ཨ་ནི་གུ་རྩོད་ཞུ་བཀལ་ཏེ་གིས་སྦེ་ཕུལ་གནང་ཟེར་མ་པ་ང་རའི་ཁ་ཐུག་ལས་གསོལ་འདེབས་དེ་སྦེ་ར་ཞུ་དོ། དེ་ར་འབད་རུང་དེ་སྦེ་ར་ཨིན་ཟེར་ཞུ་ནི་ལགས། ལགས་དེ་འབདཝ་ལས་དང་པ་ར་འབྲུག་མཉམ་རུབ་ཀྱི་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་སྐར་མ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ད་རིས་ནཱ་བྱོན་གནང་མི་སྐུ་མགྲོན་ཡོངས་ལུ་སྐུ་གཟུགས་བཟང་པོ་དང་གཅིག་ཁར་འབྲུག་མཉམ་རུབ་ཚོགས་པ་གི་ཕུན་ཚོགས་དཔལ་རི་གཤམ་གཅིག་གི་འདེམས་ཁོངས་ཀྱི་འདེམས་ངོ་ང་ག་ནེཤ་གི་མེ་ར་གི་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་འདི་ཡོདཔ་དང་མེད་པའི་གི་བར་ན་གི་ཁྱད་པར་ནུས་སུ་འགྱོ་ནི་ཟེར་ཨིན་མས་ལགས། ད་ག་དེ་སྦེ་ནུས་སུ་འགྱོ་ནི་ཟེར་བ་ཅིན་ཏེ་དང་པ་ར་ང་བཅས་ཀྱི་སོ་ཡི་ཞབས་ཏོག་ལེགས་ཤོམ་སྦེ་མི་སེར་ལུ་གནང་སྟེ་གིས་སྦེ་ཟེར་ཞུ་ནི་སྦེ་ཨིན། ད་ལྟོ་འབདཝ་ད་སྨན་ཁང་ནང་འགྱོ་སྨན་ལེགས་ཤོམ་མིན་འདུག། ལག་ཆ་ལེགས་ཤོམ་མིན་འདུག། ཅ་ལ་འདི་ཚུ་མིན་འདུག། ཨ་ནི་འབདཝ་ད་ང་བཅས་ནཱ་གཤམ་གཅིག་གི་མི་སེར་ཡར་ཐིམ་ཕུག་འགྱོ་དགོ། ད་ཐིམ་ཕུག་འགྱོཝ་ད་འདི་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ཞུ་ནི་ཨིན་ལགས། གཅིག་འབདཝ་ད་ང་བཅས་ཀྱི་མང་རྒྱལ་གྱི་ཏི་རུ་གི་དཀའ་ངལ། ད་གཉིས་པ་འབདཝ་ད་ཡར་སྡོད་ས་མིན་འདུག། ཨ་ནི་འབདཝ་ད་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན། ཨ་ནི་སྟབས་མ་བདེཝ་སེལ་ནི་གི་དོན་ལུ་ང་བཅས་ད་ནཱ་རྒེད་འོག་རྒེད་འོག་ནང་སོ་ཡི་ཞབས་ཏོག་ལེགས་ཤོམ་སྦེ་གནང་ནི་ཟེར་ཞུ་ནི་སྦེ་ཨིན་ལགས། ཨེན་ཌོ་སི་ཀོ་པི་འབད་རུང་ཨལ་ཊ་སའུནཌ་འབད་རུང་ད་ཁྲག་གི་སྨན་བཅོས་འབད་རུང་ལེགས་ཤོམ་སྦེ་གནང་སྟེ་གིས་སྦེ་ཕྱག་ཞུ་ནི་ཟེར་ཞུ་ནི་སྦེ་ཨིན་ལགས། གཉིས་པ་འབདཝ་ད་ང་བཅས་ཤེས་རིག་གི་སྟབས་མ་བདེཝ་འདུག། ད་ཀླཱས་10་སློབ་རིམ་10ལས་11མཐར་སྐྱེལ་མི་བུཚ་དང་བུམོ་འདི་ཚུ་ལུ་ང་བཅས་ག་ར་ལུ་ད་ང་བཅས་ཀྱིས་ག་དེམ་ཅིག་ད་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ག་ར་ལུ་གོ་སྐབས་གནང་ནི་ཟེར་ཞུ་ནི་སྦེ་ཨིན་ལགས། དེ་ལས་གསུམ་པ་འབདཝ་ད་ང་བཅས་ཀྱི་ལཱ་གཡོག་གི་ན་གཞོན་ཚུ་ལུ་ལཱ་གཡོག་གི་སྟབས་མ་བདེཝ་འདི་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་སྦེ་ཨིན། ཨ་ནི་ཡང་ང་བཅས་ཀྱིས་ཡིག་ཆ་སོ་སོ་སྦེ་བཙུགས་ཏེ་གིས་སྦེ་ང་བཅས་ག་དེ་དྲག་དྲག་ལེགས་ཤོམ་སྦེ་རྒྱབ་སྐྱོར་འབད་ནི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ལགས་སྐར་མ་གསུམ་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། ད་རེས་ནཱ་བྱོན་མི་ག་ར་ལུ་ངེའི་ཁ་ཐུག་ལས་བྱོན་པ་ལེགས་སོ་དང་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན། ང་བཅས་ངེ་གི་ངོ་སྤྲོད་སྟོན་མི་ཞུ་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་ཚོགས་པ་འདི་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ལགས། ཏེ་ནཱ་བུ་གིས་མཁྱེན་ས་མི་གནམ་མེད་ག་ར་གིས་ལེགས་ཤོམ་སྦེ་ར་མཁྱེན་ཟེར། ང་བཅས་ཀྱི་ངོ་རྟགས་འདི་འབྲུག་ཕུན་སུམ་གྱི་ངོ་རྟགས་འདི་བྱ་ཁྲུང་ཁྲུང་རྐངམ་གསུམ་ནམ་མཁའ་ལས་འཕུར་མི་འདི་ཨིན་ཟེར་ཞུ་ནི། དེ་ལས་ང་བཅས་ཀྱི་གཞི་རྩ་དང་ལྟ་བ་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་འབྲུག་རྒྱལ་ཁབ་ལུ་རྩ་བ་གསུམ་ལུ་གཙོ་བོ་བཏོན་ཏེ་ཕྱག་ཞུ་ནི་གི་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་རྒྱལ་སྲིད་ཐོབ་པ་ཅིན་ནཱ་བུ་གི་མི་སེར་ཡོངས་ཀྱི་ཐོག་ཁ་ལས་ང་བཅས་ གལ་སྲིད་ཐོབ་པ་ཅིན་ཏེ་ག་དེ་དྲག་དྲག་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ང་བཅས་ཀྱིས་ག་དེ་སྦེ་གལ་སྲིད་ཐོབ་པ་ཅིན་སྲུང་སྐྱོང་གི་གོ་སྐབས་ཐོབ་པ་ཅིན་ང་བཅས་ཀྱིས་གཙོ་རིམ་ལེ་ཤ་ཅིག་བཙུགས་ཏེ་ཡོད་ཟེར་ནི། ཏེ་གཙོ་རིམ་དང་པོ་ནང་ང་བཅས་ཀྱི་རྒྱལ་ཡོངས་ཀྱི་གཙོ་རིམ། དེ་ལས་གཉིས་པ་ནང་གྲོང་གསེབ་ཀྱི་གཙོ་རིམ། ཏེ་གསུམ་པ་ནང་ང་བཅས་ཀྱི་ཁྲོམ་གྱི་གཙོ་རིམ་བཟོ་སྟེ་ཡོད་ཟེར་ཞུ་ནི་ལགས། འདི་ནང་ཤུལ་ལས་གཙོ་བོ་འདི་གནམ་མེད་ས་མེད་བཏུབ་མ་བཏུབ་སྦེ་ཕྱག་ཞུ་ནི་གི་གཙོ་བོ་ཨིན་ཟེར་ཞུ་ནི་སྦེ་ད་ལགས། དེ་ལས་ང་བཅས་ཀྱི་སྤྱི་ལོ་གཙོ་བོ་འདི་ར་སྤྱི་ལོ་2025ནང་ལུ་ང་བཅས་ཀྱི་རང་གི་དཔལ་འབྱོར་འདི་རང་གིས་རང་གྲོལ་བཟོ་ནི་གི་ཨ་ནི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་སྦེ་ལགས། ཨ་ནི་གི་དེ་ལས་ག་དེམ་ཟེར་བ་ཅིན་ཧེ་མ་ར་ཆུ་བཏོན་གྱི་གློག་མེ་འདི་ར་མེན་འདི་གཙོ་བོ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ལགས། ག་ཅི་འདི་གི་ཤུལ་ལས་དེ་ལས་ང་བཅས་ཀྱི་གནམ་སྣུམ་འཁོར་གྱི་ལམ་འདི་ཚུ་སེལ་དགོ་པའི་ལེ་ཤ་ཡོད་ཟེར་ཞུ་ནི་སྦེ་ལགས། ལགས། བཀའ་དྲིན་ཆེ་ལགས། ད་ནཱ་ལས་གསལ་བཤད་འབད་མི་གོ་སྐབས་གསུམ་པ་འདི་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི་ཨིན་ལགས། ལགས་ལགས། ད་རེས་སྤྱི་ཚོགས་གསུམ་པའི་བཙག་འཐུའི་ལས་རིམ་ནང་མཇལ་གནང་མི་སྐུ་མགྲོན་གཙོ་བོ་གྲྭ་ཚང་རྫོང་རབ་ཚོ། དེ་ལས་ངོས་ལེན་འགོ་དཔོན། དེ་ལས་རྒྱལ་ཡོངས་ལྟ་རྟོག་པ། དེ་ལས་ལས་ཁུངས་ཁག་སོ་སོ་གི་འགོ་དཔོན་དང་ང་བཅས་བསམ་རྩེ་རྫོང་ཁག་གི་མི་སེར་ཆ་མཉམ་ལུ་ར་ངེ་གི་ཧོངས་ལས་དང་བི་ཀེ་པི་གི་ཧོངས་ལས་སྐུ་གཟུགས་བཟང་པོ་དང་འཛིན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་རུང་བཟང་ཐོག་འཛིན་མི་འབྲུག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ཀུན་མཉམ་ཚོགས་པ་གི་བརྩི་མཐོང་འདི་ག་ཅི་ཟེར་བ་ཅིན་ངོས་ལེན་ང་བཅས་ཀྱི་ཁ་ཐུག་ལས་མི་འབད་ཟེར་ཞུ་ནི་ལགས། གཉིས་པ་འདི་ག་ཅི་ཟེར་བ་ཅིན་ང་བཅས་ཆགས་སྡང་ཕྱོགས་རིས་ཀྱི་ལཱ་ཡང་ང་བཅས་ཀྱིས་བཀག་ཆ་འབད་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལྟ་བ་འདི་ག་ཅི་ཟེར་བ་ཅིན་ང་བཅས་ཀྱི་ལྟ་བ་འདི་རྒྱལ་ཁབ་རང་མགོ་རང་འདྲོངས་བཟོ་ནི་དང་ང་བཅས་ར་གི་ཚ་གྱང་དང་འགན་ཁུར་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཚོགས་པ་གི་ཁས་བླངས་ཚུ་གོ་རིམ་བཞིན་དུ་ནཱ་ལུ་ཞུ་བ་ཅིན་ང་བཅས་ཀྱི་ཁས་བླངས་དང་པ་འདི་ག་ཅི་ཨིནམ་ཟེར་བ་ཅིན་ང་བཅས་ཀྱི་ཁས་བླངས་དང་པ་འདི་ང་གོམས་འདྲིས་ལྟ་སྐོར་ནང་འགྱོཝ་ད་ལུ་མི་སེར་ལ་ལུ་གིས་ཞབས་ཏོག་འདི་རྫོང་ཁག་དང་རྒེད་འོག་ནང་ལས་ལེགས་ཤོམ་ཅིག་སྦེ་ཐོབ་མ་ཚུགས་པས་ཞུ་བ་འབད། དེ་འབདཝ་ལས་བརྟེན་ང་བཅས་ཀྱི་ཚོགས་པ་ཁ་ཐུག་ལས་ཞབས་ཏོག་འདི་རྫོང་ཁག་དང་རྒེད་འོག་གཉིས་ཆ་ར་དང་བསྟུན་ཏེ་འབད་ཞིནམ་ན་མི་སེར་ལུ་ག་དེ་དྲག་དྲག་དུས་ཡུན་ཐུང་ཀུ་འདི་ནང་ར་ག་ཅི་ལོ་དཔེར་ན་ཁྱིམ་རྐྱབ་ནི་ནང་བ་འདྲ་འབད་རུང་ཆབ་གསང་གི་རྐྱབ་ནི་གི་ནང་བ་འདྲ་འབད་རུང་དུས་ཚོད་ཐུང་ཀུ་འདི་ནང་ར་ཕུལ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། གཉིས་པ་ནང་ལུ་ང་བཅས་ཀྱི་སོ་ནམ་པ་ཚུ་ལུ་ཆུ་གཡུར་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་རུང་དུང་ཆུ་ནང་ལས་ཆུ་བཏོན་ནི་གི་མཐུན་རྐྱེན་ཚུ་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ད་རུང་ལ་ལུ་རང་གི་ས་ཁྲམ་ནང་ས་ཡོད་མི་ཆ་ཁྱབ་ལུ་ག་ཁ་གི་ཁུ་ཡང་ན་སྒེར་པ་ཅིག་འོང་དེ་ཐང་བཟོ་ནི་གི་མནོ་བསམ་རེ་འོང་དེ་ལུ་ང་བཅས་ཁ་ཐུག་ལུ་མཐུན་རྐྱེན་བྱིན་ནི་གི་མནོ་བསམ་འཆར་གཞི་ཡོད་ཟེར་ཞུ་ནི་ལགས། ད་རུང་བི་ཀེ་གི་ཁ་ཐུག་ལས་ང་བཅས་ཀྱི་ལས་མི་ལག་ཆ་ཚུ་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ལཱ་གཡོག་ལས་མི་གི་ཁྲིམས་2007ནང་བཟོ་མི་འདི་ང་བཅས་ཀྱི་ཁ་ཐུག་ལས་ལག་ལེན་འཐབ་འོང་ཟེར་ཞུ་ནི་ལགས། ད་རུང་ནཱ་མི་སེར་གྱིས་ཏི་རུ་100གི་བའུ་ཅར་ཉོཝ་ད་ལུ་ཏི་རུ་ལྔ་བཏོག་འགྱོཝ་མས་ཟེར་ཞུ་ནི་འདུག། འདི་ང་བཅས་ཀྱི་ཚོགས་པ་ཁ་ཐུག་ལས་ཡང་ཚ་བཏང་ནི་གི་འཆར་གཞི་ཡོད་ཟེར་དགོངས་ཡངས་བཏང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་རུང་ད་གྲོང་གསེབ་ལས་ཕར་ལགས་སོ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་མི་དམངས་ཚོགས་པའི་གི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལེགས་སྦེ་ཆོང་། དེ་ལས་ནཱ་བྱོན་གནང་མི་ག་ར་ལུ་ངེའི་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་རྒྱང་མཐོང་གཟིགས་གནང་མི་ང་བཅས་ཀྱི་རྒྱལ་ཁབ་ནང་ཙམ་ཅིག་མེན་པར་ཕྱིའི་རྒྱལ་ཁབ་ལས་ཕར་བཞུགས་མི་མི་ངོམ་ག་ར་ལུ་ཡང་ངེའི་ཁ་ཐུག་ལས་བྱོན་པ་ལེགས་སོ་དང་བཅས་པའི་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་མི་སེར་མང་གཙོའི་ཚོགས་པ་གི་འདེམས་ངོ་སྦེ་ང་ཌི་ཨེན་འབྲུག་རྒྱལ་ནཱ་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ནང་ལས་ཐོན་དོ། 2013 གི་བཙག་འཐུ་ནང་ལུ་ན་བུ་ག་ར་གིས་ང་ལུ་རྒྱབ་སྐྱོར་གནང་ཞིནམ་ལས་ང་བཅས་ཀྱི་གཞུང་སྐྱོང་གི་ཕྱག་འགན་འབག་ནི་གི་གོ་སྐབས་ཅིག་ཐོབ་ཅི་ཟེར་ཞུ་ནི། དེ་གོ་སྐབས་གནང་མི་འདི་ལུ་མི་སེར་ཡོངས་ག་ར་ལུ་ང་ར་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ད་མི་སེར་མང་གཙོའི་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་ཨིན་ཟེར་ག་ར་གིས་མཁྱེན་ཟེར་ཞུ་ནི། ཏེ་དབང་ཚད་ཕྱིར་སྤེལ་གྱི་ལྟ་བ་འདི་ག་ཏེ་ལས་ཐོན་ཡི་ཟེར་བ་ཅིན་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་འཁྲིལ་ཏེ་གིས་ང་བཅས་ཀྱིས་འདི་དབང་ཚད་ཕྱིར་སྤེལ་འདི་དེ་སྦེ་བཏོན་ཡི་ཟེར་ཞུ་ནི། ད་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ང་བཅས་ཀྱི་རྒེད་འོག་ནང་ལས་ཕར་མི་སེར་འདི་ཚུ་གི་ཞབས་ཏོག་ཞུ་ནི་གི་དོན་ལུ་ང་བཅས་ཀྱིས་ཧེ་མ་ལས་ར་2013 ལས་ར་རྒེད་འོག་གོང་འཕེལ་གནང་སྦྱིན་ཟེར་ས་ཡ་གཉིས་གཉིས་རེ་འབུམ་21 རེ་དེ་སྦེ་ང་བཅས་ཀྱིས་གནང་ཡི་ཟེར་ཞུ་ནི། ད་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་དོ་རུང་ལོག་སྟེ་གིས་ན་བུ་གིས་ང་བཅས་ལུ་རྒྱབ་སྐྱོར་གནང་སྟེ་གིས་ང་བཅས་ཀྱིས་གོ་སྐབས་ཐོབ་པ་ཅིན་འདི་ཧེ་མ་ཡོད་མི་ས་ཡ་གཉིས་འདི་ཡར་སེང་འབད་ཞིནམ་ལས་ས་ཡ་ལྔ་ལུ་འབུམ་50 ལུ་ཡར་སེང་འབད་ནི་གི་ང་བཅས་ཀྱིས་ཁས་བླངས་ཅིག་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་རྒྱལ་ཁབ་ནང་ལུ་གསོ་རིག་གི་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་བྱིན་དགོཔ་འདི་ཁག་ཆེ་མནོ་སྟེ་གིས་ང་བཅས་གཞུང་གི་ཁ་ཐུག་ལས་ཧེ་མ་2013 ལས་འགོ་བཙུགས་ཏེ་གིས་ད་རེས་ཚུན་ཚོད་ནང་ལུ་སློབ་གྲྭ་ལྟེ་བ་ཧ་ལམ་63 དེ་ཅིག་འགོ་བཙུགས་ཡི་ཟེར་ཞུ་ནི། ལོག་སྟེ་གིས་གོ་སྐབས་ཐོབ་པ་ཅིན་རྒེད་འོག་རེ་རེ་ནང་ལུ་སློབ་གྲྭ་ལྟེ་བ་40 འབད་ཞིནམ་ལས་དེ་ལས་སློབ་གྲྭ་ལྟེ་བ་ནང་ལུ་ལེགས་ཤོམ་སྦེ་ང་བཅས་ཀྱི་ཨ་ལུ་བུཚ་དང་བུམོ་འདི་ཚུ་ལུ་ཞབས་ཏོག་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི། ད་སློབ་གྲྭ་ལྟེ་བ་འགོ་བཙུགསཔ་ད་ལུ་མ་པ་ལ་ལུ་ཅིག་གིས་ཐུགས་བསམ་བཞེས་འོང་མས། འདི་གཞན་སློབ་གྲྭ་འདི་ཚུ་དེ་སྦེ་སྒོ་བསྡམ་ནི་མས་ཟེར་འདི་རྩ་ལས་ར་མེན་ཟེར་ཞུ་ནི། ད་ལྟོ་ཡོད་མི་སློབ་གྲྭ་ཆུང་བ་འདི་ཚུ་ནང་ལུ་ཡང་ང་བཅས་ཀྱིས་སློབ་གྲྭ་ལྟེ་བ་གི་ཞབས་ཏོག་འདི་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། དེ་ལས་རྒེད་འོག་རེ་རེ་ནང་ལུ་ད་ལྟོ་འབད་བ་ཅིན་སྨན་ཁང་ཆུང་བ་འདི་ཚུ་ཡོད་པས། ཨ་ནི་སྨན་ཁང་ཆུང་བ་འདི་ཚུ་ནང་ལུ་དྲུང་འཚོ་རེ་བཙུགས་ཞིནམ་ལས་འདི་ནང་ལུ་ཨེགསི་རེ་དང་ཨལ་ཊ་སའུནཌ་འདི་དང་གཅིག་ཁར་ལུ་ཁྲག་ཞིབ་དཔྱད་འབད་ནི་གི་ཞབས་ཏོག་འདི་ཚུ་ཡང་ང་བཅས་ཀྱིས་རྒེད་འོག་ནང་ལས་ཕར་ཕུལ་ནི་འབད་དོ་ཟེར་ཞུ་ནི། འདི་དང་གཅིག་ཁར་ལུ་ང་བཅས་ཀྱི་རྒེད་འོག་ནང་ལས་ཕར་ཡོད་མི་སྨན་ཁང་ཆུང་བ་འདི་ཚུ་ནང་ལུ་སྣུམ་འཁོར་ནདཔ་འདི་ཚུ་སྐྱེལ་འདྲེན་འབད་ནི་གི་སྣུམ་འཁོར་ཨེམ་བུ་ལེནསི་ཡང་རེ་རེ་ཕུལ་ནི་གི་ཁས་བླངས་ཅིག་འབད་དོ་ཟེར་ཞུ་ནི། མི་སེར་དམངས་གཙོའི་ཚོགས་པ་ལུ་རྒྱབ་སྐྱོར་ཅིག་གནང་བ་ཅིན་ང་བཅས་ཀྱི་རྒེད་འོག་རེ་རེ་ནང་ལུ་འཕྲུལ་གླང་ཨེགསི་ཀ་ཝེ་ཊར་རེ་རེ་བཀྲམ་སྤེལ་འབད་ནི་གི་ཁས་བླངས་ཅིག་ཡང་འབད་དོ་ཟེར་ཞུ་ནི། འདི་ལོ་ལྔ་གི་རིང་ནང་ལུ་འབད་ནི་གི་འཆར་གཞི་འདི་ཚུ་ང་བཅས་ཀྱི་རྒེད་འོག་དང་རྫོང་ཁག་ནང་ལུ་འབད་ནི་གི་ད་ལྟོ་ང་གིས་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཚོགས་པའི་ངོ་ཚབ་ག་ར་གིས་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་དྲི་བ་དྲིས་ལན་གྱི་ལས་རིམ་ཨིན་ཟེར་ཞུ་ནི་ལགས། ད་དྲི་བ་འདི་བཀོད་ནི་གི་དོན་ལུ་སྐར་མ་1། དེ་ལས་ལན་ཕུལ་ནི་གི་དོན་ལུ་སྐར་མ་2་ཡོད་ཟེར་ཞུ་ནི། ད་འདི་ཚུ་ང་རའི་ཁ་ཐུག་ལས་ཨ་རྟག་ར་ཞུ་དོ་ལགས། ད་འདི་ཚུ་རང་གི་གོ་སྐབས་ཨིན་ཟེར། ཏེ་དྲི་བ་བཀོད་མི་གིས་ག་དེ་དྲག་དྲག་ཅིག་ལེགས་ཤོམ་སྦེ་ར་བཀོད་གནང་ཟེར། ཏེ་ལན་ཕུལ་མི་ཚུ་གིས་ར་འབད་རུང་ད་འདི་ཏེ་རང་གི་གོ་སྐབས་འདི་ལེན་ཏེ་གིས་སྦེ་ཏེ་ལན་ཕུལ་གནང་ཟེར་ཏེ་ཡང་བསྐྱར་དུ་དེ་སྦེ་ཞུ་དོ། ཏེ་ལ་ལུ་ཅིག་གིས་ས་གོ་ནང་ལས་ཕར་ཏེ་དྲི་བ་དྲིས་ལན་མེདཔ་སྦེ་དེ་སྦེ་ཏེ་ད་ཁོང་ར་ཁ་སླབ་སྟེ་གིས་སྦེ་ཏེ་དྲི་བ་མི་བཀོད་ཟེར་བཞག་ཡི་ཟེར་དེ་སྦེ་སླབ་མི་རེ་ཐོན་མས་ལགས། ད་ཨ་ནི་འདི་ད་ང་བཅས་ཁ་ཐུག་ལས་བང་བཙོང་ཐབས་འདི་མིན་འདུག། ཨིན་རུང་ཡང་ད་ཅི་ང་བཅས་ར་གི་ད་རེས་ཀྱི་དུས་ཚོད་ད་དུས་ཚོད་ཐོབ་པའི་གི་ནམ་དུས་ལུ་ཏེ་ང་བཅས་རྒྱང་མཐོང་ནང་ལུ་དུས་ཚོད་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་མནོ་སྟེ་ཏེ་ག་དེ་དྲག་དྲག་ཅིག་ང་བཅས་ར་གིས་ཨུ་ཚུགས་བསྐྱེད་དེ་ར་ཏེ་དྲི་བ་དྲིས་ལན་ཡོདཔ་ཅིག་སྦེ་ར་མཛད་གནང་ཟེར་དེ་སྦེ་ར་ཞུ་དོ་ཟེར་ཞུ་ནི། ལགས་ད་དང་པ་ར་ལན་ཕུལ་མི་འདི་འབྲུག་མཉམ་རུབ་ཨིན་ཟེར་ཞུ་ནི། ད་དྲི་བ་འདི་ནཱ་ཚོགས་པའི་གི་ཏེ་ངོ་ཚབ་གཞན་མི་གསུམ་གྱིས་ལགས། དང་པ་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ངེ་གི་དྲི་བ་འདི་ངེ་གི་མཉམ་རོགས་ལུ་ཨ་ནེ་སྦེ་ཞུ་ནི་སྦེ་ལགས། ཏེ་ནཱ་གི་སྲིད་བྱུས་འདི་ལྟ་བ་སྲིད་བྱུས་ནང་འབདཝ་ད་ཡོདཔ་དང་མེད་པའི་བར་ན་ཁྱད་པར་མེདཔ་བཟོ་ནི་ཨིན་མས་སྨོ་ལགས། ཨ་ནི་འདི་ནཱ་གི་བསམ་ཚུལ་ལས་འབད་བ་ཅིན་གསོ་རིག་སློབ་གྲྭ་ནང་ཆུང་བ་དང་ཨ་ནི་ལྟེ་བ་དང་ཆུང་བ་གི་བར་ན་ག་དེ་སྦེ་ཡོདཔ་དང་མེདཔ་ཁྱད་པར་བཟོ་ནི་ཟེར་ཨ་ནི་གི་ཨ་ཙི་ཅིག་བསམ་འཆར་ཅིག་ཞུ་གེ་ཟེར། བཀའ་དྲིན་ཆེ་ལགས། ད་ང་བཅས་ཀྱི་ཁས་བླངས་དམ་བཅའ་ག་ཅི་འབད་རུང་ད་ང་བཅས་ཀྱི་གཞི་རྩ་དང་ལྟ་བ་ནང་འཁྲིལ་ཏེ་གིས་སྦེ་ད་འགྱོ་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་ཀྱི་སློབ་རིམ་ད་10 ལས་ད་ཅི་ཞུ་དོ་བཟུམ་ཨིན། ད་ སློབ་རིམ་10ལས་ཚུད་ཅི་མཐར་འཁྱོལ་མི་འདི་ཚུ་ལུ་ད་ང་བཅས་ཀྱིས་ག་ར་ལུ་གོ་སྐབས་གནང་ནི་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ད་ཉམ་ཆུང་གི་བུཚ་དང་བུཚ་འདི་ཚུ་ལུ་ད་མི་ཕྱུགཔོ་འབད་བ་ཅིན་ད་སྒེར་སྡེ་གི་སི་ཀུལ་ནང་ད་ཏི་རུ་གིས་སྦེ་ད་གོ་སྐབས་ཐོབ་ཟེར་ཞུ་ནི་སྦེ། ཨ་ནི་འབདཝ་ད་ཉམ་ཆུང་གི་མི་སེར་གྱི་བུཚ་དང་བུམོ་འདི་ཚུ་ལུ་ང་བཅས་ཀྱིས་ད་གཞུང་གིས་ལེགས་ཤོམ་སྦེ་ར་གོ་སྐབས་གནང་དགོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ་ལགས། ང་བཅས་ཀྱི་རྒྱལ་ཁབ་ལུ་འཆར་གཞི་འགོ་བཙུགས་ཏེ་སྦེ་ལོ་ངོ་57ཡར་སོ་ཡི། ཏེ་ལོ་ངོ་57གྱི་བར་ན་ལུ་ད་ཕྱུགཔོ་ཡར་འགྱོ་སྟེ་ཡོད། ཏེ་གྱངས་ཁ་འདི་ཚུ་མར་འགྱོ་སྟེ་ཡར་འཕར་འགྱོ་བའི་སྒང་ཡོད་ལགས། ད་57ཚུན་ཚོད་ང་བཅས་ཀྱི་འཆར་གཞི་གི་ལཱ་འགོ་བཙུགས་ཏེ་འབད་རུང་ང་བཅས་ཕྱུགཔོ་དང་གྱངས་ཁ་གི་བར་ན་ས་སྟོང་འདི་བསུབ་མ་ཚུགས་པར་ཡོད། ཏེ་ད་རེས་ལོ་གལ་སྲིད་ན་བུ་གིས་གཞུང་སྐྱོང་འབད་ནི་གི་གོ་སྐབས་ཐོབ་པ་ཅིན་ལོ་ལྔ་ནང་ག་དེ་སྦེ་ས་སྟོང་འདི་བསུབ་ཚུགས་ནི་ཨིན་པས་ག། འདི་གི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་བཅས་འབྲུག་རྒྱལ་ཁབ་ནང་ད་ཡོདཔ་དང་མེད་པའི་བར་ན་འདི་ད་ནུབ་ཕྱོགས་འགྱོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རྒྱལ་ཁབ་འདི་ཡར་རྒྱས་འདི་འགྱོ་དོ། ད་ཡར་རྒྱས་ཟེརཝ་ད་སྤྱིར་བཏང་ལུ་ང་བཅས་མི་ག་ར་ལུ་ད་ཡར་རྒྱས་ག་ར་གིས་གོ་སྐབས་ཐོབ་དགོ། ད་ཨ་ནི་འབདཝ་ད་གཅིག་དང་གཉིས་ཙམ་ཅིག་མེན་པར་ད་ག་ར་ལུ་ཚོང་འབད་རུང་ད་ཤེས་རིག་འབད་རུང་ད་གསོ་བའི་ཞབས་ཏོག་འབད་རུང་ད་ག་ར་ལུ་སྤྱིར་བཏང་སྦེ་ད་འདྲ་མཉམ་གྱི་ཐོག་ལས་ད་འབད་བ་ཅིན་ད་མ་འོངས་པ་ལུ་ད་ལེགས་ཤོམ་སྦེ་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ད་ཤེས་རིག་གི་ཐད་ཁར་ཡོདཔ་ད་ད་གནམ་མེད་ས་མེད་དཀའ་ངལ་འདུག་ལགས། ད་མ་འོངས་པ་ལུ་ལྟཝ་ད་འདི་ང་བཅས་ཀྱི་རྒྱུ་ནོར་ལོངས་སྤྱོད་འདི་ང་བཅས་ཀྱི་བུཚ་དང་བུམོ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ན་གཞོན་འདི་ཚུ་ཨིན་ཞུ་ནི་སྦེ་ཨིན་ལགས། ན་གཞོན་འདི་ཚུ་ལུ་ང་བཅས་ཀྱིས་གོ་སྐབས་གནང་བ་ཅིན་ད་མ་འོངས་པ་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས་དྲི་བ་འདི། ལགས་སོ་བཀའ་དྲིན་ཆེ་ལགས། ནཱ་ད་ལྟོ་ངེའི་མཉམ་རོགས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཤེས་རིག་གི་ཐད་ཁར་ལྷོདཔ་ད་ལུ་ཡོདཔ་དང་མེད་པའི་གི་ཁྱད་པར་བསུབ་ནི་གི་དོན་ལུ་བརྩོན་ཤུགས་བསྐྱེད་ནི་ཟེར་ཨིན་པས། ང་བཅས་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་འབད་བ་ཅིན་ཧེ་མ་ལས་ར་འདི་ས་སྟོང་ཡོད་ནི་དེ་གིས་ང་བཅས་ཀྱིས་བསུབ་ནི་གི་དོན་ལུ་སློབ་གྲྭ་ལྟེ་བ་འགོ་བཙུགས་ཞིནམ་ལས་ད་ལྟོ་ཞབས་ཏོག་ཕུལ་བའི་སྒང་ཨིན་ཟེར་ཞུ་ནི། ད་ལོ་གཉིས་འགྱོ་ནི་འབད་དོ་ཟེར་ཞུ་ནི། ད་ཤེས་རིག་གི་ཐད་ཁར་ལྷོདཔ་ད་ལུ་ར་ད་ནཱ་གི་ཁ་ཐུག་ལས་འབད་བ་ཅིན་ད་ས་སྟོང་བསུབ་ནི་གི་དོན་ལུ་སློབ་གྲྭ་ལྟེ་བ་ཅིག་འདི་ཚོགས་པ་སོ་སོ་གིས་འགོ་བཙུགས་ཡི། གཞན་ཐབས་ལམ་ག་ཅི་མནོ་བསམ་བཏང་སྟེ་གི་ཡོདཔ་ཨིན་ན་ཐད་ཀར་སྦེ་ཞུ་སྟེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི། ད་བཀའ་དྲིན་ཆེ་ལགས། ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་མེཆ་བོགསི་ཟེར། ད་མེཆ་བོགསི་གི་ཕྱི་ཁ་ཙམ་ཅིག་འབད་བ་ཅིན་མི་བཏུབ་ལགས། ནང་ན་ཡང་དགོ་པས་ལགས། མ་པ་འདུག་ང་བཅས་ཀྱི་རྒྱལ་ཁབ་ནང་ཧེ་མ་ལས་ར་སློབ་གྲྭ་འདི་ཚུ་འདུག། ང་གིས་སླབ་མི་འདི་གོ་སྐབས་ད་ང་བཅས་ཀྱི་ཨ་ལུ་འདི་ཚུ་ལུ་གོ་སྐབས་གནང་དགོ་ཟེར་ཞུ་ནི་ཨིན་ལགས། ད་གོ་སྐབས་མ་གནང་བ་ཅིན་ད་ཕྱུགཔོ་དང་ཡོདཔ་དང་མེད་པའི་ཁྱད་པར་ད་ནུབ་ཕྱོགས་འགྱོ་མི་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ལན་ཕུལ་མི་འདི་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ཨིན་ལགས། ད་ད་ལྟོ་གི་འདི་ནང་ལུ་འབྲུག་མཉམ་རུབ་ཁ་ཐུག་གི་གོ་སྐབས་འདི་དེ་ཅིག་སྦེ་བཟོ་ཟེར། ད་འདི་ནང་ལུ་དྲི་བ་བཀོད་མི་འདི་ཏེ་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་སྦེ་དྲི་བ་འདི་བཀོད་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལན་ཕུལ་མི་གི་གོ་སྐབས་འདི་ནང་ད་འབྲུག་ཕུན་སུམ་ཚོགས་པ་ལུ་ཨིན་ལགས། དྲི་བ་འདི་ནང་ལས་འགོ་བཙུགས་གནང་ཤིག་ལགས། འབྲུག་ཕུན་སུམ་ཚོགས་པ་ལུ་དྲི་བ་བཀོད་གནང་ཟེར་ཞུ་དོ་ལགས། ལགས་སོ། ད་ནཱ་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་ཅིག་ཨིན་མས་ལགས། ཏེ་འདྲ་མཉམ་དང་དྲང་བདེན་འབད་བ་ལུ་གནམ་མེད་ས་མེད་ལཱ་ཁག་ཨིན། ཏེ་ནཱ་བུ་གི་ལྟ་བ་འདི་ནང་ལུ་འཆར་གཞི་འདྲ་མཉམ་དང་དྲང་བདེན་འབད་ནི་གི་འཆར་གཞི་ག་དེ་སྦེ་ར་ཡོད་ག་འདི་གི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། དྲི་བ་འདི་ལུ་བཀའ་དྲིན་ཆེ་ཟེར། མ་པ་འདྲ་མཉམ་དང་དྲང་བདེན་ཟེར་མི་འདི་ལེགས་ཤོམ་སྦེ་བལྟ་བ་ཅིན་ཨ་ནི་འདི་གནམ་མེད་ས་མེད་ལཱ་ཁག་མེད་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་འདྲ་མཉམ་དང་དྲང་བདེན་ནང་ན་ལས་ཐོན་དགོ་ལགས། རང་རང་ལས། ཨ་ནི་འབད་ནི་འདི་གིས་ཨ་ནི་གཞི་རྩ་དང་ལྟ་བ་འདི་ག་ཏེ་འབད་རུང་ག་ཏེ་སྲིད་བྱུས་འབད་རུང་དེ་ལས་སྲིད་བྱུས་འབད་རུང་ང་བཅས་ཀྱིས་ཨ་ནི་འདྲ་མཉམ་དང་དྲང་བདེན་ག་དེ་སྦེ་ཡོད་ག་བལྟ་ནི་བལྟ་དགོ་པས་ལགས། དེ་མ་བལྟ་བར་ག་ཅི་སྨོ་ཟེར་ན་ཁྱད་པར་གནམ་མེད་ས་མེད་འབྱུང་ཟེར། ཁྱད་པར་གནམ་མེད་ས་མེད་འབྱུང་། ཨ་ནི་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཞིབ་དཔྱད་འབད་དེ་བལྟ་དགོ་ཟེར་ཞུ་ནི་ཡོད་ལགས། ལགས། ནཱ་གིས་ལན་ཕུལ་ཚར་ཡི་གོ་ལགས། ལགས་ལགས། ལན་ད་དུས་ཚོད་ཡོད་ལགས། ལགས། དེ་འབད་བ་ཅིན་ད་དྲི་བ་གི་གོ་སྐབས་འདི་མི་སེར་དམངས་གཙོ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པའི་གི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས། བཀའ་དྲིན་ཆེ་ལགས། ང་བཅས་འབྲུག་ཕུན་སུམ་ཚོགས་པ་ལུ་ང་ར་གི་ཁ་ཐུག་ལས་དྲི་བ་འདི་ད་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ཞུ་ནི་ཨིན་ཟེར་ཧེ་མ་ལས་ར་དེ་སྦེ་རང་གི་ལྟ་བ་འདི་དེ་སྦེ་བཞག་སྟེ་གི་ཡོདཔ་ད་ལུ་ཧེ་མ་2008 ལས་2013 ཚུན་ཚོད་ཕྱག་འགན་འབག་སྟེ་གི་གཞུང་སྐྱོང་ནང་ལུ་བཞུགསཔ་ད་ལུ་འདྲ་མཉམ་དང་དྲང་བདེན་གྱི་ཐོག་ལུ་སྤྱན་ཚུ་ག་དེམ་ཅིག་བསྐྱེད་དེ་གི་གྲུབ་འབྲས་ག་ཏེ་དང་ག་ཏེ་ཐོན་ཡི་ག་འདི་གི་སྐོར་ལས་མདོར་བསྡུས་ཅིག་ཞུ་གནང་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། དྲི་བ་འདི་ལུ་ང་བཅས་ཀྱི་ད་ཨ་ནི་འདྲ་མཉམ་དང་དྲང་བདེན་གྱི་ལྟ་བ་ང་བཅས་གཞུང་སྐྱོང་འབདཝ་ད་2008 ལས་ར་ཨ་ནི་ལྟཝ་ད་འདི་ནཱ་བུ་གིས་མཁྱེན་ས་ཨིན། ཨ་ནི་འདི་ག་ཏེ་རུང་ཡུལ་ག་ཏེ་ག་ཏེ་རུང་ང་བཅས་ཀྱིས་སྣུམ་འཁོར་གྱི་ལམ་འདི་སེལ་ཚུགས་ཡི་ཟེར། དེ་ལས་གཡུས་སྒོ་རེ་རེ་ནང་ག་ཏེ་གཡུས་སྒོ་རེ་རེ་ནང་ང་བཅས་ཀྱིས་ཨ་ནི་མེ་གི་གློག་གི་ཨི་ལེག་ཊི་སི་ཊི་བསྐྱལ་ཚུགས་ཡི་ཟེར་ཞུ་ནི་མས་ལགས། དེ་འབདཝ་ད་ཨ་ནི་འབད་ནི་དེ་གིས་དེ་ལས་ཆུང་དུ་གཙང་ཏོག་དང་ཆུང་དུ་ག་ཅི་ག་ཏེ་དྲག་དྲག་ག་ཏེ་རུང་གཡུས་སྒོ་རེ་རེ་ནང་བསྐྱལ་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་དྲང་བདེན་གྱི་སྐོར་ལས་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱིས་ད་རུང་ར་ཨ་ནི་སྦེ་ག་ཏེ་མ་ལྷོད་ཚུན་ཚོད་ཨ་ནི་གི་བལྟ་ནི་གི་འཆར་གཞི་ལེ་ཤ་ཡོད་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཀྱི་ཁ་ཐུག་ལས་དྲི་བ་འདི་ལགས། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་གི་གཞི་རྩ་དང་ལྟ་བ་འབདན་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ཞུ་ནི་ཟེར། ད་ད་ལྟོ་འབདཝ་ད་ང་བཅས་ཕུན་ཚོགས་དཔལ་རི་བསམ་རྩེ་ནང་རྒེད་འོག་གསུམ་འདུག། དེ་ལས་ཁྲོམ་འདུག། ད་རྒེད་འོག་གསུམ་དང་ཁྲོམ་ནང་འདྲ་མཉམ་དང་དྲང་བདེན་གྱི་ད་ཐོག་ལས་ད་ང་བཅས་ཀྱི་ནང་འདྲ་མཉམ་དང་དྲང་བདེན་གྱི་ཐོག་ལས་ཞབས་ཏོག་བཀལ་བཀལཝ་ཡོད་ག་མེད་ག་ད་ཨ་ཙི་ཞུ་གནང་ད་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ་ལགས། ང་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ག་ཏེ་རུང་གཡུས་ཁ་ལུ་འབད་རུང་ཏེ་ཁྲོམ་ནང་འབད་རུང་ཧེ་མ་གཞུང་སྐྱོང་སྡོདཔ་ད་ཏེ་ང་བཅས་ཀྱིས་ག་ཏེ་དྲག་དྲག་འདྲ་མཉམ་དང་དྲང་བདེན་སྐོར་ལས་སྲིད་བྱུས་དང་ཨ་ནི་ཚུ་འཆར་གཞི་འབད་ཡི་ཟེར་ཞུ་ནི་སྦེ་ལགས། ཏེ་ནཱ་ལྟཝ་ད་འདི་ག་ནི་ཡང་ཨ་ནི་ལྟཝ་ད་འདི་ག་ཏེ་ཡང་ཨ་ནི་འདྲ་མཉམ་དང་དྲང་བདེན་གྱི་ཐོག་ལས་མ་གཏོགས་གཞན་ཨ་ནི་ང་བཅས་ཀྱིས་མ་མཐོང་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལན་ཕུལ་ནི་གི་གོ་སྐབས་འདི་དེ་ཅིག་སྦེ་བཟོཝ་མས་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་ཀུན་མཉམ་ཚོགས་པ་ཏེ་དྲི་བ་གི་གོ་སྐབས་འདི་མི་སེར་དམངས་གཙོའི་ཚོགས་པའི་གི་ཏེ་ཚོགས་པའི་ངོ་ཚབ་ཁ་ཐུག་ལས་སྦེ་ལགས། ལགས་བཀའ་དྲིན་ཆེ་ལགས། ནཱ་འབྲུག་ཀུན་མཉམ་ཚོགས་པ་གི་ལྟ་བ་འབད་བ་ཅིན་རྒྱལ་ཁབ་ནང་ལུ་ག་དེ་དྲག་དྲག་འདི་ག་ཅི་ལོ་རྒྱལ་ཁབ་ནང་ལུ་ག་དེ་དྲག་དྲག་ཁོང་འདི་ཚུ་གི་ཀོ་རབ་ཤཱན་འདི་ད་མར་ཕབ་རྐྱབ་ནི་གི་དེ་སྦེ་དམིགས་ཡུལ་ཅིག་ཨིན་པས། མ་པ་ཧེ་མ་ལས་ར་ངན་ལྷད་བཀག་སྡོམ་ལྷན་ཚོགས་ཟེར་ཧེ་མ་ལས་ར་གཞི་བཙུགས་འབད་དེ་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ཕྱག་ལཱ་གནང་ཡོད་པའི་ཁར་ནཱ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཐད་ཀར་སྦེ་ངན་ལྷད་མར་ཕབ་བཏང་ནི་གི་དོན་ལུ་ལས་འགུལ་དང་ལས་སྡེ་འདི་ཚུ་སོ་སོ་སྦེ་གཞི་བཙུགས་འབད་ནི་ཨིན་ན། འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ར་འདི་རྒྱ་སྐྱེད་བཏང་སྟེ་གིས་འདི་ངན་ལྷད་འདི་མར་ཕབ་འགྱོ་ནི་ཕབ་བཏང་ནི་ཨིན་ན་འདི་གི་སྐོར་ལས་ཞུ་གནང་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ངན་ལྷད་འདི་ང་བཅས་རྒྱལ་ཁབ་ནང་ད་རེས་ནངས་པ་དུམ་གྲ་ཅིག་དར་ཁྱབ་འགྱོ་དོ་བཟུམ་ཅིག་ཚོར་ཡི། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་གལ་སྲིད་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ངན་ལྷད་འདི་བཀག་དམ་འབད་དགོ་པ་ཅིན་ཏེ་མི་སེར་གྱི་ལག་པ་ནང་ཡོད་ཟེར་ཞུ་ནི་ལགས། ག་དེམ་ཟེར་བ་ཅིན་ཏེ་མི་སེར་གྱི་ཁ་ཐུག་ལས་ཏེ་ད་རེས་ནངས་པ་ང་བཅས་ཚོགས་པ་འདི་གདམ་ཁ་རྐྱབ་སྟེ་ཏེ་ཡར་རྒྱལ་ཡོངས་ཚོགས་འདུ་ཆེན་པོ་འདི་ནང་བསྐྱལ་དགོཔ་ཨིན། དེ་འབདཝ་ལས་བརྟེན་ཏེ་བློ་གཏད་པའི་ཚོགས་པ་དང་བློ་གཏད་པའི་གཞུང་འདི་ཁོང་གི་ཁ་ཐུག་ལས་བཟོ་ཡི་ཟེར་ཞུ་ནི་ཨིན། གཞུང་འཛིན་ལས་དོན་འདི་འདི་ཁ་ཐུག་ལས་བཟུང་བ་ལས་བརྟེན་ཏེ་ང་བཅས་ར་ཁ་ཐུག་ལས་ཏེ་མི་སེར་ཁ་ཐུག་ལས་གནམ་མེད་ས་མེད་རྩ་འགེངས་དགོ་པའི་འདི་འགན་ཁུར་སྦོམ་སྦེ་ཕོག་ཅི་ཟེར་ཞུ་ནི་ལགས། ངན་ལྷད་འདི་བཀག་དམ་འབད་དགོ་པ་ཅིན་འདི་དང་པ་ར་གཙོ་བོ་གཙོ་བོ་ར་ད་འདེམས་ངོ་འབད་རུང་གཞིས་ཚང་གི་ཡིག་ཚང་ནང་ལཱ་འབད་མི་འབད་རུང་གོ་ས་ཡོད་མི་འབད་དེ་ར་འབད་རུང་ཁོང་ལུ་དྲང་བདེན་ཅིག་དགོ་ལགས། དྲང་བདེན་ཅིག་མེད་པ་ཅིན་ཏེ་ག་ཅི་ར་འབད་རུང་ལཱ་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་ཤེས་ཡོན་ཡང་ཡོད། ཁྱད་ཆོས་ཡང་ཡོད། ཉམས་མྱོང་ཡང་ཡོད། འཇོན་ཐང་ཡང་ཡོད། ལྕོགས་གྲུབ་ཡང་ཡོད། ཤེས་རབ་ཡང་ཡོད། ག་ར་ཡོད་དེ་ར་འབད་རུང་འདི་ནང་ལུ་དྲང་བདེན་མ་ཚངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ངན་ལྷད་འདི་བཀག་ཆ་འབད་མི་ཚུགས་ཟེར་ཞུ་ནི་ལགས། གཉིས་པ་འབདཝ་ད་ལུ་ཡིག་ཚང་ནང་ལཱ་འབདཝ་ད་ལུ་དྭངས་གསལ་གྱི་ཐོག་ལས་འབད་བཞག་དགོ་ཟེར་ཞུ་ནི་ལགས། དྭངས་གསལ་ལས་ལགས། སྐར་ཆ་30་ཡོད་ལགས། ཨིན་ལགས། ཏེ་དྭངས་གསལ་གྱི་ཐོག་ལས་བཞག་མ་ཚུགས་པ་ཅིན་ཏེ་ང་བཅས་ཀྱི་ཞབས་ཏོག་འདི་ལེགས་ཤོམ་སྦེ་མི་སེར་ལུ་ཕུལ་མི་ཚུགས་ཟེར་ཞུ་ནི་ལགས། ད་རུང་རང་རང་སོ་གི་འགན་ཁུར་དང་འགན་འཁྲི་འདི་ཚུ་ཏག་ཏག་མཁྱེན་སྦེ་འབད་དགོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རུང་ད་གཞུང་གཡོགཔ་ཚུ་གིས་ follow rules of law ཟེར་མི་རྩ་ཁྲིམས་དང་སྒྲིག་གཞི་འདི་ཚུ་ག་ར་ཏག་ཏག་མཁྱེན་སྦེ་ར་མཛད་གནང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ཚོགས་པའི་ངོ་ཚབ་ལགས། ད་ངེ་གི་ཁ་ཐུག་ལས་ད་སོ་ནམ་གྱི་ད་དཀའ་ངལ་འདི་གནམ་མེད་ས་མེད་སྦོམ་ཡོད། ད་སོ་ནམ་འདི་ང་བཅས་གནམ་མེད་ས་མེད་ད་ཡར་རྒྱས་ད་བཏང་ནི་འདི་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ད་རང་མགོ་རང་འདྲོངས་འདི་ད་སོ་ནམ་ནང་ག་དེ་སྦེ་འགྱོ་ནི་ཟེར་ཞུ་ནི་སྦེ་ཨིན་ལགས། ལགས་སོ། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་ད་རེས་ནངས་པ་ང་བཅས་བཟའ་འཐུང་གི་རིགས་མང་སུ་མང་སུ་ར་ནང་འདྲེན་འབད་ནི་འགོ་བཙུགས་ད་ཡི། ཧེ་མ་འབད་བ་ཅིན་དེ་སྦེ་ནང་འདྲེན་འབད་ནི་མིན་འདུག། དེ་འབདཝ་ལས་བརྟེན་ང་བཅས་ཁ་ཐུག་ལས་ད་ལྟོ་ག་ཅི་མནོ་བསམ་བཏང་དགོ་ཟེར་ཞུ་བ་ཅིན་ཏེ་ང་བཅས་ཁ་ཐུག་ལས་སོ་ནམ་པ་ཚུ་ལུ་རྒྱབ་སྐྱོར་སྦོམ་སྦེ་ར་བྱིན་དགོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ག་ཅི་ག་ཅི་འདི་ནང་ལུ་རྒྱབ་སྐྱོར་འབད་དགོ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ཁོང་ལུ་ཆུ་ཡུར་མ་བཏུབ་བཏུབ་སྦེ་བཟོ་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། དེ་གིས་མ་ཚད་ད་རུང་དོང་ཙུ་ནང་ལས་ཆུ་བཏོན་ནི་གི་མཐུན་རྐྱེན་འདི་ཚུ་ཕུལ་དགོ་ནི་འདི་གནམ་མེད་ས་མེད་ཁག་ཆེ་ལགས། ལ་ལུ་གི་ས་འདི་ཐང་ཅིག་འོང་འདི་འདི་ལེགས་ཤོམ་ཨིན་པས། ལ་ལུ་གི་ས་འདི་ག་ཁ་གི་ཁུ་ག་དྲག་བཟོ་གྲྭ་འབད་ནི་འདི་གིས་དུམ་གྲ་ཅིག་ཁོང་ར་གི་ས་འདི་ཁྲམ་ནང་ཡོད་མི་ས་འདི་ཐང་བཟོ་ནི་གི་མཐུན་རྐྱེན་འདི་ཚུ་ཕུལ་བ་ཅིན་ཁོང་ལུ་ལཱ་འབད་ནི་གི་འཇམ་ཏོང་ཏོ་འོང་ནི་འབདཝ་ལས་བརྟེན་ཁོང་ལུ་སྤྲོ་བ་འབྱུང་ནི་ཨིན་མས། དེ་སྦེ་འབདཝ་ལས་བརྟེན་ང་བཅས་ཚོགས་པ་ཁ་ཐུག་ལས་ཨ་ནེ་སྦེ་འཆར་གཞི་བཞག་སྟེ་ཡོད་ཟེར་ཞུ་ནི་ལགས། ད་རུང་འདི་ནང་ལུ་ཁོང་ལུ་རབ་ཏུ་བྱུང་བ་ཅིན་ང་བཅས་རྒྱལ་ཡོངས་ངན་ལྷད་དབང་འཛིན་དང་གཅིག་ཁར་བསྟུན་གྲོས་འབད་ཞིནམ་ལས་སྐྱིན་འགྲུལ་བྱིནམ་ད་ལུ་སྐྱེད་ག་དེ་དྲག་དྲག་མར་ཕབ་སྟེ་བྱིན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ད་རིས་ང་གིས་ཞུ་ནི་ཟེར་དེམ་ཅིག་ར་ཨིན་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ལགས། དྲི་བ་འདི་ལགས། ངེའི་དྲི་བ་འདི་མི་ལེ་ཤ་གིས་ཨ་ནི་ཀུན་གསལ་ནང་ནི་ཧེ་མ་ང་ཚར་གཅིག་ལྷག་ཐལ་བ་ལགས། ཨ་ནི་ནང་ང་བཅས་ཀྱི་གཞུང་གཡོག་དང་མང་ཚོགས་ཀྱི་ཕར་དང་ཚུར་དཀྲུག་ནང་འགྱོ་དང་སྤྲོད་འབུལ་འདི་ཨ་ནི་ཨ་ཙི་ཅིག་ངན་ལྷད་འདུག་ཟེར་འདུག། དེ་གི་བདེན་ན་མི་བདེན་ན་ཨ་ཙི་ཅིག་ནཱ་ཟེར་ག། དེ་འབདཝ་ད་བདེན་པ་ཅིན་ག་དེ་སྦེ་ཨ་ནི་ལུ་མར་ཕབ་ནི་གི་ནཱ་གི་འཆར་གཞི་ཡོད་ཟེར་ཨ་ནི་ཞུ་གནང་ལགས། ནཱ་ད་ལྟོ་དྲི་བ་འབད་མི་འདི་ཊེ་བཱལ་ཊུར་བཟུམ་ཅིག་ང་གིས་ཚོར་ཡི་ལགས། ད་ཊེ་བཱལ་ཊུར་འདི་ག་དེ་སྦེ་ཟེར་བ་ཅིན་འདི་ཏེ་མ་པ་རྐང་ཁྲི་ནང་བཞུགས་མི་གི་འདི་ནི་གི་དྲང་བདེན་ཅིག་དགོ་ལགས། དེ་ལས་ཁོ་ར་གིས་ག་དེ་སྦེ་དྭངས་གསལ་བཞག་ནི་ཨིན་ན། དེ་ལས་ཁོ་ར་ག་དེ་སྦེ་འགན་འཁྲི་དང་འགན་ཁུར་འདི་ཚུ་འབག་ནི་ཨིན་ན་འདི་ཏག་ཏག་མཁྱེན་སྦེ་ཁོ་ར་གིས་ར་མཁྱེན་དགོ་ལགས། ཏེ་རང་གིས་ ཏག་ཏག་མཁྱེན་པས་མཁྱེན་མ་ཚུགས་པར་རང་གི་སེམས་འདི་ལེགས་ཤོམ་མེད་པ་ཅིན་དེ་ལས་ཏེ་འདི་ནང་ལུ་རྩ་དང་སྤུ་ལས་ར་བཀག་ཐབས་མིན་འདུག་ཟེར་ཞུ་ནི་ལགས། རང་གི་སེམས་འདི་མ་པ་ལེགས་ཤོམ་སྦེ་མནོ་བསམ་རང་གི་སེམས་འདི་ག་ཅི་ལོ་འཇིག་རྟེན་པའི་དཔྱེ་གཏམ་ཅིག་ཡོད་ས་ལགས། ག་ཅི་ལོ་ཕྱི་ཁ་གི་ག་ཅི་ལོ་ཚ་ནི་འདི་ཆུ་གིས་དག་དགོ་ཟེར་ནི་སེམས་ཀྱི་འདི་ལོ་གིས་དག་དགོ་ཟེར་དོ་ནི་མེན་ན་ལགས། ཨ་ནི་བཟུམ་སྦེ་ང་བཅས་ཁ་ཐུག་ལས་སེམས་འདི་ག་དེ་དྲག་དྲག་ལེགས་ཤོམ་སྦེ་མནོ་བསམ་བཏང་སྟེ་སྦེ་རྐང་ཁྲི་ནང་བཞུགས་དགོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ནཱ་ལན་ཕུལ་མི་འདི་མི་སེར་དམངས་གཙོ་ཚོགས་པའི་གི་ཚོགས་པའི་ངོ་ཚབ་མས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ཕུལ་གནང་ཞུ་ནི་ལགས། བཀའ་དྲིན་ཆེ་ལགས། ད་མ་པ་འཆར་གཞི་འདི་གནམ་མེད་ས་མེད་ལེགས་ཤོམ་འདུག། ཨིན་དེ་འབད་ས་ཅིག་རུང་ད་ང་བཅས་རྒྱལ་ཁབ་ནང་ད་མང་རྒྱལ་གྱི་ད་བུ་ལོན་འདི་གནམ་མེད་ས་མེད་ཡར་འགྱོ་ནི་འདི་གིས་ད་ཨ་ནི་བཟུམ་འཆར་གཞི་འདི་ང་བཅས་མ་ཤེས་ག་དེ་སྦེ་འོང་ག་ཟེར་ཨ་ཙི་ཆ་རྐྱེན་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་བུ་གིས་ག་དེ་སྦེ་མཁྱེན་ག་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱིས་འཆར་གཞི་བརྩམ་ད་ལུ་མ་པ་ཕྱག་ཞུ་ནི་གི་གོ་སྐབས་ངོ་མ་ར་ཐོབ་ནི་འདི་གིས་ང་བཅས་ཀྱིས་འཆར་གཞི་12བརྩམ་ནི་གི་གོ་སྐབས་ཡང་ང་བཅས་ཀྱིས་ཐོབ་ཅི་ཟེར་ཞུ་ནི། ཨ་ནི་གོ་སྐབས་ཐོབ་ད་ལུ་ང་བཅས་ཀྱི་འཆར་གཞི་12ནང་ལུ་ཡོད་མི་དགོ་པའི་གི་མ་དངུལ་ག་དེམ་ཅིག་ཨིན་ན་ཟེར་བ་ཅིན་ད་ལྟོ་ཐད་ཀར་སྦེ་ཞུ་བ་ཅིན་ཐེར་འབུམ་336ཡོད་ཟེར་ཞུ་ནི། ཨ་ནི་ཐེར་འབུམ་336ཡོད་ས་ལས་ང་བཅས་ཀྱིས་ད་ལྟོ་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་འབད་མི་ཁས་བླངས་འདི་ཚུ་འདི་ནཱ་ལས་སྒྲུབ་ནི་གི་རེ་བ་ཙམ་ཅིག་མེད་པར་འདི་ཐད་ཀར་སྦེ་སྒྲུབ་ཚུགསཔ་སྦེ་ར་ང་བཅས་ཀྱིས་འགྱོ་སྟེ་གི་ཡོད་ཟེར་ཞུ་ནི། ཁས་བླངས་མ་འབད་བའི་གི་ཧེ་མ་ང་བཅས་ཀྱིས་མ་དངུལ་གྱི་རྒྱབ་སྐྱོར་ག་ཏེ་ལས་ཐོབ་ནི་ཨིན་ན་ཏི་རུ་ག་ཏེ་ལས་ཐོབ་ནི་ཨིན་ན་ཨ་ནི་འདི་ཚུ་གཏན་འཁེལ་མ་འགྱོ་བ་ཅིན་ཁས་བླངས་འབད་ཞིནམ་ལས་ལོག་སྒྲུབ་ནི་གི་དོན་ལུ་ཚུར་ལས་སྒྲུབ་ནི་གི་དོན་ལུ་ལཱ་ཁག་བཏང་འོང་ཟེར་ཞུ་ནི། ང་བཅས་ཀྱིས་2013ནང་ལུ་དེ་སྦེ་ར་འགྱོ་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་དུས་ཅི་ད་ལྟོ་ཡོད་པའི་གི་ཐེར་འབུམ་336ནང་ལས་ང་བཅས་ཀྱིས་ཁས་བླངས་འབད་མི་འདི་ཚུ་ལས་དྲག་སྦེ་ང་བཅས་ཀྱིས་སྒྲུབ་ནི་གི་རེ་བ་ཙམ་ཅིག་མེད་པར་མ་པ་ད་ཅི་ལས་ར་ཞུ་ཡི། ཐད་རི་བ་རི་སྦེ་ར་སྒྲུབ་ནི་སྦེ་དེ་སྦེ་ཁས་བླངས་ཕུལ་ཏེ་གི་ཡོད་ཟེར་ཞུ་ནི། ཨ་ནི་མ་དངུལ་ནང་ལས་ར་ང་བཅས་ཀྱིས་ཁས་བླངས་འབད་མི་འདི་ཚུ་དེ་ལས་འཆར་སྣང་དང་འཆར་གཞི་འདི་ཚུ་ཡོད་མི་འདི་ཚུ་ག་ར་སྒྲུབ་ནི་སྦེ་འབད་དོ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པ་ཨིན་མས་ཞུ་ནི་ལགས། ལགས་ལགས། ནཱ་གི་ལྟ་བ་འདི་དབང་ཆ་རྩིས་སྤེལ་ཨིན་མས་སྨོ་ཤིག་ལགས། ཨ་ནི་སྐོར་ལས་ཨ་ཙི་ཅིག་ངེ་གི་སེམས་ཁ་ལས་འབད་བ་ཅིན་འདི་སྲུང་གཡོག་འདི་ཚུ་ལུ་དབང་ཆ་རྩིས་སྤེལ་གྱི་ཐོག་ལས་ག་དེ་སྦེ་མཛད་དོ་ག་ཨ་ནི་ཨ་ཙི་བཀའ་དྲིན་ཅན་ལགས་གསུང་གནང་། ལགས་བཀའ་དྲིན་ཆེ་ལགས། དབང་ཆ་རྩིས་སྤེལ་དབང་ཆ་རྩིས་སྤེལ་ཟེར་མི་འདི་གཙོ་བོ་གཙོ་བོ་ར་ང་བཅས་རྒྱལ་ཁབ་ནང་ལུ་ཨ་ནི་གསརཔ་ཅིག་མེན་ཟེར་ཞུ་ནི། ཧེ་མ་ལས་ར་འདི་དབང་ཆ་རྩིས་སྤེལ་གྱི་ལྟ་བ་འདི་ཧེ་མ་ལས་ར་འདི་མ་པ་འབྲུག་རྒྱལ་གསུམ་པ་གི་སྐབས་ལས་ར་ང་བཅས་རྒྱལ་ཁབ་ནང་ལུ་དབང་ཆ་རྩིས་སྤེལ་འདི་འདི་དེ་འབདཝ་ད་ལུ་དབང་ཆ་རྩིས་སྤེལ་ཟེརཝ་ད་ལུ་གཞུང་ལྟེ་བ་ནང་ལུ་ཡོད་མི་དབང་ཆ་འདི་ང་བཅས་ཀྱི་རྫོང་ཁག་དང་རྒེད་འོག་ནང་ལས་ཕར་སྤེལ་ཏེ་གི་རོགས་མི་སེར་འདི་ཚུ་ལུ་སྒྲིང་སྒྲིང་འགྱོ་ནི་གི་ལྟ་བ་འདི་དབང་ཆ་རྩིས་སྤེལ་གྱི་ལྟ་བ་ཨིན་ཟེར་ཞུ་ནི། ད་ནཱ་དྲི་བ་བཀོད་དོ་བཟུམ་ཅིག་འབད་བ་ཅིན་ད་གཞུང་གཡོགཔ་འདི་ཚུ་ལུ་གཞུང་གཡོགཔ་འདི་ཚུ་ལུ་དབང་ཆ་རྩིས་སྤེལ་གྱི་ཐོག་ལས་ག་དེ་སྦེ་འབད་ནི་སྨོ་ཟེར་ཨིན་པས། འདི་འཇམ་ར་འཇམ་ཟེར་ཞུ་ནི། འདི་ག་དེ་སྦེ་ཨིནམ་ཟེར་བ་ཅིན་ད་གཞུང་ལྟེ་བ་ཟེརཝ་ད་ལུ་གཞུང་ལྟེ་བ་ནང་ལུ་འགོ་དཔོན་ཡོད་ཟེར་ཞུ་ནི་ལགས། འགོ་དཔོན་ཟེརཝ་ད་ལུ་ཡར་བློན་པོ་ལས་འགོ་བཟུང་སྟེ་གི་དྲུང་ཆེན། དྲུང་ཆེན་ལས་འགོ་བཟུང་སྟེ་གི་ཡོངས་ཁྱབ་མདོ་ཆེན། ད་མདོ་ཆེན་འདི་ཚུ་གི་ཕྱག་ལུ་རྐྱངམ་ཅིག་དབང་ཆ་མ་བཞག་བཞིན་དུ་མར་ལཱ་འབད་མི་འདི་ཚུ་ལུ་ཡང་དུས་དང་བསྟུན་པའི་གི་དབང་ཆ་དང་འགན་ཁུར་བཀལ་ཞིནམ་ལས་དེ་ལས་ཁོང་འདི་ཚུ་གི་ཁ་ཐུག་ལས་ཡང་གྲུབ་འབྲས་སྟོན་དགོ་པས། དེ་སྦེ་ང་བཅས་ཀྱིས་འཆར་གཞི་བརྩམ་ཚུགས་པ་ཅིན་འབད་ཚུགས་པ་ཅིན་འདི་དབང་ཆ་རྩིས་སྤེལ་གྱི་ལྟ་བ་ཨིན་ཟེར་ཞུ་ནི། ང་བཅས་གཞུང་གི་ཁ་ཐུག་ལས་ཧེ་མ་2013ལས་འགོ་བཙུགསཔ་ད་ལུ་ར་གཞུང་སྐྱོང་ལེགས་ལྡན་ཟེར་ང་བཅས་ཀྱིས་འགོ་བཙུགས་ཡི་ཟེར་ཞུ་ནི། གཞུང་སྐྱོང་ལེགས་ལྡན་འདི་དབང་ཆ་རྩིས་སྤེལ་གྱི་ལྟ་བ་ཅིག་ཨིན་ཟེར་ཞུ་ནི། གཞུང་སྐྱོང་ལེགས་ལྡན་འདི་གཞུང་གཡོགཔ་འདི་ཚུ་གི་དོན་ལུ་ཨིན་ཟེར་ཞུ་ནི། དེ་ལས་གཞུང་སྐྱོང་ལེགས་ལྡན་འདི་གཞུང་གཡོགཔ་འདི་ཚུ་གི་ལུ་རྐྱངམ་ཅིག་མེན་པ་བཞིན་དུ་ང་བཅས་ཀྱི་ས་གནས་གཞུང་དང་ས་གནས་གཞུང་ནང་ཡོད་མི་འགོ་ཁྲིདཔ་འདི་ཚུ་གི་དོན་ལུ་ཡང་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་ར་ལགས་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་ལགས། མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཆ་རྩིས་སྤེལ་ཅིག་ཨིན་པས་ལགས། ད་ང་གོམས་འདྲིས་ལྟ་སྐོར་ནང་འགྱོཝ་ད་ལུ་མི་སེར་མང་ཤོས་ཀྱིས་ར་ཁྱིམ་རྐྱབ་ནི་གི་ནང་པ་བཞུགསཔ་ད་ལུ་ཡང་ན་ཆབ་གསང་རྐྱབ་ནི་ནང་པ་བཞུགསཔ་ད་ལུ་ཏེ་ཞབས་ཏོག་འདི་ རྫོང་ཁག་འབད་རུང་འདྲ་རྒེད་འོག་འབད་རུང་ལེགས་ཤོམ་ཅིག་ཐོབ་མ་ཚུགས་པས་ཟེར་ཞུ་ནི་འདུག་ལགས། ཏེ་ཁོང་ར་ཁ་ཐུག་མི་སེར་མང་ཤོས་ར་རྫོང་ཁག་ལས་རྒེད་འོག་ནང་འགྱོ་དགོ་པས་ཟེར་མས། དེ་འབདཝ་ད་ང་བཅས་ཁ་ཐུག་ལས་ག་ཅི་ཚོར་ཡི་ཟེར་བ་ཅིན་མང་གཙོ་ཚོགས་པ་ཁ་ཐུག་ལས་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་བརྩམས་བཞག་པ་ལཱ་འབདཝ་ད་འདི་དུམ་གྲ་ཅིག་སྟབས་མ་མཐུན་བཟུམ་ཅིག་ཚོར་ཡི། འདི་གི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དབང་ཚད་ཕྱིར་སྤེལ་གྱི་ལྟ་བ་ད་ཅི་ལས་ར་ཞུ་ཡི། མི་སེར་འདི་ཚུ་ལུ་ཞབས་ཏོག་མ་ཐོབ་ཐོབ་སྦེ་ཕུལ་ནི་གི་དོན་ལུ་དབང་ཚད་ཕྱིར་སྤེལ་གྱི་ལྟ་བ་འདི་ཨིན་ཟེར་ཞུ་ནི། ད་ད་ལྟོ་གཡུས་སྒོ་ནང་ལས་ཕར་ད་ཁྱིམ་རེ་རྐྱབ་ད་ལུ་འདི་དང་གཅིག་ཁར་ལུ་སྦ་སྒོ་རེ་ཆུང་ཀུ་རེ་འབད་དེ་གིས་འབད་རུང་དེ་སྦེ་འབདཝ་ད་ལུ་གནང་བ་ལེན་དགོཔ་སྦེ་ཡོད་ཟེར་ཞུ་ནི། འདི་བདེན་ཟེར་ཞུ་ནི། འདི་གནང་བ་ལེན་དགོཔ་འདི་ཡང་ང་བཅས་མི་སེར་འདི་ཚུ་ལུ་མ་འོངས་པ་ལུ་སྟབས་བདེ་ཧིང་ཅིག་འགྱོ་ནི་གི་དོན་ལུ་ལེགས་ཤོམ་ཅིག་འགྱོ་ནི་གི་དོན་ལུ་དེ་སྦེ་འགྱོཝ་ཨིན་ཟེར་ཞུ་ནི། ད་གནང་བ་ལེནམ་ད་ལུ་ད་ལྟོ་འགོ་བཙུགསཔ་ཅིག་འབད་ནི་དེ་གིས་རྒེད་འོག་ནང་ལས་ཕར་འབད་མ་ཚུགསཔ་ད་ལུ་ད་ལྟོ་རྫོང་ཁག་ལས་ལེན་དགོཔ་སྦེ་དེ་སྦེ་ཡོད་ཟེར་ཞུ་ནི། ད་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་ནཱ་བུ་ག་ར་གིས་ང་བཅས་ལུ་གོ་སྐབས་ཅིག་གནང་བ་ཅིན་ཁྱིམ་རྐྱབ་ནི་གི་གནང་བ་དང་གཞན་ཆུང་ཀུ་འཆམ་ཁྱིམ་གནང་བ་འདི་ཚུ་ག་ར་རྒེད་འོག་ལས་ཐོབ་ཚུགསཔ་འགྱོ་ནི་གི་དོན་ལུ་རྒེད་འོག་ནང་ལུ་ས་འཇལ་གྱི་འགོ་དཔོན་ལེནཌ་རེ་ཀོཌ་ཨོ་ཕི་སར་འགོ་དཔོན་ཅིག་བཙུགས་ཞིནམ་ལས་དེ་ལས་རྒེད་འོག་ནང་ལས་ར་འདི་ཐོབ་ཚུགསཔ་འགྱོ་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི། འཆར་གཞི་12པ་ནང་ལུ་ང་བཅས་ཀྱིས་འདི་བཙུགས་ཞིནམ་ལས་ང་བཅས་ཀྱི་ཁས་བླངས་ནང་ལུ་ཡང་འདི་བཙུགས་ཞིནམ་ལས་ད་ལྟོ་ལཱ་འབད་དོ་ཟེར་ཞུ་ནི། ད་རྒེད་འོག་ནང་ལས་ཕར་འབདཝ་ད་ལུ་ད་ལྟོ་ཡོངས་འབྲེལ་གྱི་ཐོག་ལས་འབད་ནི་གི་ཞབས་ཏོག་འདི་ཚུ་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི། གཞུང་དང་མི་སེར་གྱི་བར་ན་ལུ་ལཱ་འབདཝ་ད་ལུ་གཞུང་དང་མི་སེར་གྱི་ཞབས་ཏོག་ཟེར་G2C སར་བི་སེས་ཨ་ནི་འདི་ཚུ་ཡང་ལེ་ཤ་ཅིག་ར་ད་ལྟོ་འབད་དེ་གིས་ཡོད། ལ་ལུ་ཅིག་ནང་ལུ་ལྷོད་དེ་གིས་ར་ཡོད། ལ་ལུ་ཅིག་ནང་ལུ་མ་ལྷོད་ཟེར་ཞུ་ནི། ཨ་ནི་མ་ལྷོད་མི་འདི་ཚུ་ནང་ལུ་ད་ལྟོ་རྒེད་འོག་ནང་ལུ་ང་བཅས་ཀྱིས་བརྡ་དོན་ལྟེ་བ་གཞི་བཙུགས་འབད་ཞིནམ་ལས་འདི་གི་ཐོག་ལས་སྦེ་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་སྦེ་གནང་བ་བྱིན་ནི་གི་ཡང་འདི་འཆར་གཞི་བརྩམས་ཏེ་གིས་ཡོད། འདི་གི་ཐོག་ལས་ཡང་ང་བཅས་ཀྱིས་ཞབས་ཏོག་བྱིན་ནི་འབད་དོ་ཟེར་ཞུ་ནི། ད་ལྟོ་ཡོདཔ་བཟུམ་ཅིག་ཙམ་ཅིག་མེན་པར་དུས་མ་འོངས་པ་ལུ་འབད་བ་ཅིན་ང་བཅས་ཀྱི་རྒེད་འོག་ནང་ལས་འདི་ཚུ་གསལ་རི་རི་སྦེ་དུས་འཕྲལ་ར་ཐོབ་ནི་གི་དེ་སྦེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི། བཀའ་དྲིན། སྐོར་ཐེངས་གཉིས་པ་ནང་ལུ་ཏེ་ང་བཅས་དོན་ཚན་གྱི་ཐོག་ལས་སྦེ་ཨིན་ཞུ་ནི། ཏེ་དོན་ཚན་འདི་གུ་ལུ་ཏེ་གསལ་བཤད་འབད་ནི་གི་གོ་སྐབས་སྐར་མ་3་ཡོད་ཞུ་ནི། ད་རེས་ཀྱི་དོན་ཚན་འདི་ཏེ་ང་བཅས་ཀྱི་དོན་ཚན་ད་རྩ་དོན་གཅིག་དང་དེ་གི་ཡན་ལག་དོན་ཚན་བཞི་ཡོད་ཞུ་ནི། ཏེ་ད་རེས་ཀྱི་རྩ་དོན་འདི་འབད་བ་ཅིན་སེམས་ཁམས་འཕྲོད་བསྟེན་ཨིན་མས་ཟེར་ཞུ་ནི་ལགས། སེམས་ཁམས་འཕྲོད་བསྟེན། ཏེ་སེམས་ཁམས་འཕྲོད་བསྟེན་འདི་གི་འོག་ལུ་ཡན་ལག་གི་དོན་ཚན་བཞི་ད་ང་བཅས་ཚོགས་པའི་ངོ་ཚབ་ཚུ་གི་ཁ་ཐུག་ལས་ཏེ་འདི་ཡན་ལག་གི་དོན་ཚན་རང་གི་ཁ་ཅིག་ཁ་ཐུག་སྦེ་ཐུགས་ཞིབ་ནང་ལས་སྦེ་དེ་གུ་ལུ་གསལ་བཤད་འདི་སྐར་མ་3་3་རེ་ཕུལ་དགོ་ཞུ་ནི། སྐར་མ་3་ཕུལ་ཚརཝ་ཅིག་དེ་ལས་དྲི་བ་དྲིས་ལན་གྱི་ལས་རིམ་ཨིན་ཞུ་ནི། དང་པ་ར་ནཱ་འབྲུག་མཉམ་རུབ་ཀྱི་ཁ་ཐུག་ལས་ལགས། ཨང་གྲངས་ཅིག་གསུང་གནང་ཞུ་ལགས། བཞི། ཨང་བཞི་པ་ཨིན་མས་སྨོ་ལགས། ལགས། ཨང་བཞི་པ་རང་སྲོག་རང་གིས་གཅད་མི་ཟེར་མས་ལགས། དེ་སེམས་ཁམས་འཕྲོད་བསྟེན་གྱི་འོག་ལུ་ཨིན་མས་ཞུ་ནི། ད་རང་སྲོག་རང་གིས་གཅད་མི་གུ་ད་ཨ་ནི་གི་དོན་ཚན་འདི་གུ་ལུ་ཁྱོད་རའི་ཁ་ཐུག་ལས་སྐར་མ་3་གྱི་གསལ་བཤད་ལགས། ད་བཀའ་དྲིན་ཆེ་ལགས། ད་རང་སྲོག་རང་གིས་གཅད་མི་ད་ཨིང་སྐད་ནང་འབད་བ་ཅིན་སུ་སའིཌ་ཟེར། ད་ཨ་ནི་འདི་སུ་སའིཌ་ཟེར་མི་འདི་ད་ང་བཅས་ཀྱིས་ད་ག་དེ་སྦེ་ད་ང་བཅས་མི་སེར་འདི་ཚུ་ཨ་ནི་བཟུམ་ནཱ་སུ་སའིཌ་འབད་འོང་ཟེར་ཞུ་ནི་སྦེ་ཨིན། ད་ང་གིས་འབདཝ་ད་འདི་ཅོག་ར་ད་དཀའ་ངལ་གྱིས་སྦེ་སྟབས་མ་བདེཝ་གིས་སྦེ་ད་ག་དེམ་ཅིག་ང་བཅས་ཀྱི་ཚོགས་པ་གིས་འབྲུག་མཉམ་རུབ་ཚོགས་པ་གིས་ད་མི་སེར་གྱིས་ང་བཅས་ལུ་གོ་སྐབས་གནང་བ་ཅིན་ད་ལྷོདཔ་དང་མེདཔ་གི་ཁྱད་པར་ནུ་སུ་འགྱོ་སྟེ་གིས་སྦེ་ཨ་ནི་བཟུམ་ལཱ་འདི་ང་བཅས་ད་སེལ་ཐབས་བཏོན་ཚུགསཔ་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ད་ཨ་ནི་བཟུམ་ལཱ་འདི་ད་ལྟོ་འབདཝ་ད་ང་བཅས་འབྲུག་རྒྱལ་ཁབ་ནང་ད་ན་གཞོན་ཚུ་ལུ་ད་ཧེ་མ་ཞུ་དོ་བཟུམ་ཨིན། ད་གོ་སྐབས་གནང་དགོ་ཟེར་ཞུ་ནི་ཨིན་ལགས། ད་ཤེས་རིག་གི་གོ་སྐབས་གནང་ཞིནམ་ལས་ང་བཅས་ད་ལེགས་ཤོམ་སྦེ་ད་ན་གཞོན་ཚུ་ལུ་ད་གོ་སྐབས་གནང་བ་ཅིན་ཏེ་ལཱ་ད་གོ་སྐབས་ཙམ་ཅིག་མེན་པར་ཤེས་རིག་ཙམ་ཅིག་མེན་པར་ ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ད་ནངས་པ་ཅིན་ང་བཅས་ཨ་ནི་བཟུམ་རང་སྲོག་རང་གིས་སེལ་མི་དཀའ་ངལ་འདི་ཚུ་ད་ལེགས་ཤོམ་སྦེ་ར་སེལ་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདི་གུ་ཚོགས་པའི་གི་འདེམས་ངོ་གཞན་མི་ཚུ་གི་ཁ་ཐུག་ལས་དྲི་བ་ལགས། ད་དང་པ་ར་འབྲུག་ཕུན་ཚོགས་པའི་ཁ་ཐུག་ལས་རང་སྲོག་རང་གིས་བཅད་མི་འདི་གུ་ལུ་ཏེ་ཁྱོད་རའི་ཁ་ཐུག་ལས་དོགས་པ་དང་དྲི་བ་རེ་ཡོད་པ་ཅིན་ལགས་ནཱ་གིས་གསལ་བཤད་གནང་མི་འདི་གུ་ལགས། ལགས་སོ་ལགས། ཏེ་ངེ་གི་དྲི་བ་འདི་ཨ་ནི་སུའི་སའིཌ་འདི་ལོག་སྟེ་ལོག་སྟེ་ར་ལོ་གཅིག་ལོ་གཅིག་ར་ཡར་ཡར་འགྱོ་ནི་ཡོད་ཟེར་ཨ་ནི་ང་བཅས་ཀྱི་ཨ་ནི་ཀུན་གསལ་ནང་དང་རྒྱང་བསྒྲགས་ལགས་ཨ་ནི་བི་བི་ཨེསི་ནང་རེ་ཅིག་སྐབས་ཐོན་ནི་འདུག་ཟེར། ཏེ་ནཱ་གི་ཁ་ཐུག་ལས་འབད་བ་ཅིན་འདི་ག་དེ་སྦེ་ང་བཅས་ཀྱིས་མར་ཕབ་འབད་ཚུགས་ག་ཨ་ནི་ཨ་ཙི་ཅིག་གསུང་གནང་ཟེར། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ཀྱིས་དང་པ་ར་གོ་སྐབས་བྱིན་དགོ་ལགས། ང་བཅས་ན་གཞོན་འདི་ཚུ་ལུ་ད་ཤེས་རིག་གི་གོ་སྐབས་འདི་མ་ཚད་ད་ང་བཅས་ཀྱི་ལཱ་གཡོག་གི་གོ་སྐབས་ད་ག་དེམ་ཅིག་ང་བཅས་གཞུང་སྐྱོང་ནི་གི་གོ་སྐབས་འབྲུག་མཉམ་རུབ་ཚོགས་པ་གིས་ཐོབ་པ་ཅིན་ང་བཅས་ཡིག་ཆ་སོ་སོ་སྦེ་བཙུགས་ཏེ་གིས་སྦེ་ད་ལཱ་གཡོག་གི་གོ་སྐབས་ཀྱི་དོན་ལས་ད་ཕྱི་ནང་ཨིན་རུང་ཕྱི་ཁ་གི་རྒྱལ་ཁབ་ནང་ཨིན་རུང་ད་ནང་ན་ཨིན་རུང་ད་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ང་བཅས་ག་ར་ད་ན་གཞོན་ཚུ་ལུ་ད་གོ་སྐབས་བྱིན་ནི་གི་ང་བཅས་ཀྱི་ད་ཁས་བླངས་དམ་བཅའ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་དྲི་བ་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། རང་སྲོག་རང་གིས་བཅད་མི་དང་འབྲེལ་བའི་གི་ནང་ལུ་ཁྱོད་རའི་བསམ་འཆར་དང་དྲི་བ་ག་ཅི་ར་ཡོད་རུང་ལགས། ལགས་ལགས། ད་རེས་ནངས་པ་རང་སྲོག་རང་གིས་སྦེ་ར་བཅད་ནི་གི་དུམ་གྲ་རེ་ཐོནམ་མས་ལགས། འདི་ཏེ་རང་སྲོག་རང་གིས་བཅད་ནི་གི་བཀག་ཐབས་འདི་ཐབས་ལམ་འདི་ཚུ་ག་ཅི་སྦེ་ག་ཅི་བཟུམ་ཡོདཔ་ཨིན་ན་ནཱ་འབྲུག་མཉམ་རུབ་ཚོགས་པ་ཁ་ཐུག་ལས་དུམ་གྲ་ཅིག་ནཱ་གིས་གསུང་གནང་ཟེར་ཞུ་ནི་ལགས། མ་པ་ང་བཅས་ཨ་ནི་གི་བཀག་ཐབས་འདི་གཞུང་ལས་མ་པ་ཡོད་ཟེར་ཞུ་ནི་ཨིན། ཨིན་དེ་འབད་ས་ཅི་རུང་ད་ང་བཅས་ཀྱིས་ད་ཨི་ཁ་ནང་འབད་རུང་ང་བཅས་ད་མི་སྡེ་གིས་ད་ང་བཅས་ཀྱིས་ག་དེ་སྦེ་འབད་ན་ཨ་ནི་ང་བཅས་ག་ར་གི་འགན་ཁུར་ཨིན་ཟེར་ཞུ་ནི་ཨིན་ལགས། གཞུང་རྐྱངམ་ཅིག་མེན། ང་བཅས་མི་སེར་ག་ར་གི་ཕམ་གི་སྤུན་སྤུན་ཆ་གི་ད་ག་ར་གི་འགན་ཁུར་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་དཀའ་ངལ་འདི་ད་སེལ་ནི་གི་དོན་ལུ་ང་བཅས་ག་ར་གིས་ད་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ལཱ་འབད་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ལགས། ཇོ་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས་དྲི་བ་ལགས། ལགས་བཀའ་དྲིན་ཆེ་ལགས། འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ལྟོ་རང་གི་སྲོག་རང་གིས་བཅད་མི་འདི་ལུ་ད་བཀག་ཐབས་ཐད་ཀར་སྦེ་ང་བཅས་ཀྱི་གསོ་བའི་གི་ཁ་ཐུག་ལས་འབད་བ་ཅིན་མ་པ་འབྲུག་མཉམ་རུབ་ཚོགས་པ་གི་གཙོ་བོ་བསྟེན་ནི་ར་ཡང་ཨ་ནི་གསོ་བའི་ནང་ཨིན་པས། ཏེ་གསོ་བའི་གི་ཐད་ཁ་ལས་ཁ་ཐུག་ལས་སྦེ་རང་སྲོག་རང་གིས་བཅད་མི་འདི་ལུ་ད་ཐབས་ལམ་དང་པ་གཉིས་པ་གསུམ་པ་ཟེར་དེ་སྦེ་སྒྲིག་སྟེ་གི་ཡོད་ག་མེད་ག། ཡོད་པ་ཅིན་ཞུ་སྟེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། མ་པ་རང་སྲོག་རང་གིས་བཅད་མི་འདི་ད་གསོ་བའི་སྟབས་མ་བདེཝ་ཨིན་ཟེར་ཞུ་ནི་ཨིན་ལགས། ཏེ་རང་གིས་འབད་མེད་ཟེར་ཞུ་ནི་ཨིན། ཨ་ནི་འབད་ནི་དེ་གིས་ང་བཅས་གསོ་བའི་སྟབས་མ་བདེཝ་འདི་ག་དེ་དྲག་དྲག་རྒྱལ་ཁབ་ནང་སྤྱི་འོག་སྤྱི་འོག་ནང་སྦེ་ད་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། ཨ་ནི་འབདཝ་ད་ཨ་ནི་བཟུམ་སྟབས་མ་བདེཝ་ཡང་ང་བཅས་ལེགས་ཤོམ་སྦེ་ར་སེལ་ནི་གི་ང་བཅས་འཆར་གཞི་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་ལྟོ་གི་འདི་ནང་ལུ་ཧ་ལམ་ད་འབྲུག་མཉམ་རུབ་ཀྱི་ཁ་ཐུག་ལས་ཀྱི་གོ་སྐབས་འདི་དེ་ཅིག་སྦེ་རྫོགསཔ་མས་ཟེར་ཞུ་ནི། ད་གོ་སྐབས་གཉིས་པ་འདི་འབྲུག་ཕུན་ཚོགས་པ་ལུ་ཨིན་པས། ད་ཕུན་ཚོགས་པའི་ཁ་ཐུག་ལས་དོན་ཚན་འདི་ག་ཅི་ཨིན་ན་ནི་ཐུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ང་ལུ་ཨང་གྲངས་ཅིག་གསུང་གནང་ཤིག་ལགས། གཉིས་པ་ལགས། ཨང་གཉིས་པ། ལགས་སོ། ད་ཨང་གཉིས་པ་འདི་འབད་བ་ཅིན་སེམས་ཁམས་དང་འབྲེལ་བའི་གི་ནད་གཞི་ཡོད་མི་གི་ནདཔ་ཚུ་སྨན་བཅོས་ཀྱི་དོན་ལུ་མ་དངུལ་ཚད་གཅིག་ལས་བརྒལ་མེད་པའི་གི་གདོང་ལེན་ཟེར་མས་ལགས། ད་ད་ལྟོ་ཅིག་ཞུ་བཞག་དགོ་པས་ལགས། ད་ལ་ལུ་ཅིག་ང་བཅས་ལྷོ་མཚམས་རྫོང་ཁག་ཚུ་ནང་ལུ་ཕར་འབདཝ་ད་རྫོང་ཁག་འདི་ཚུ་ལེགས་ཤོམ་སྦེ་ཧ་གོ་མི་ཚུགས་པས་མནོ་སྟེ་གིས་སྦེ་ང་བཅས་ཀྱིས་ཨིང་སྐད་དང་རྫོང་ཁ་གཉིས་ཆ་ར་གི་ཐོག་ལུ་ཡོད་ཟེར་ཞུ་ནི་ལགས། དོན་ཚན་འདི་ལགས། ལགས་སོ་ལགས། བཀའ་དྲིན་ཆེ། ངེ་གི་ཨ་ནི་ཊོ་པིཀ་འདི་ ཨིང་སྐད་ནང་འབད་བ་ཅིན Limited budget to treat people with mental health challenges ཟེར་མེན་པ་ལགས། ཨ་ནི་བདེན་ར་བདེན་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ཀྱི་རྒྱལ་ཁབ་འདི་དཔལ་འབྱོར་སྣུམ་ཡོདཔ་ལས་ང་བཅས་ཀྱིས་བུ་ལོན་གྱི་ཐོག་ལས་ལཱ་འཆར་གཞི་དང་ལཱ་འབད་ནི་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་ཨེ་ཇུ་ཀེ་ཤཱན་ནང་གསོ་བའི་ནང་ཨ་ནི་ཏི་རུ་དགོ་པས། དེ་ལས་གཞན་ལམ་སྣུམ་འཁོར་གྱི་ལམ་སེལ་ལམ་འདི་ཚུ་སེལ་དགོ་པས། ཨ་ནི་ཚུ་ལུ་ཏི་རུ་དགོ་པས། ག་ཏེ་ག་ཏེ་ར་ཏི་རུ་དགོ་པས། ཨ་ནི་འབད་ནི་དེ་གིས་ང་བཅས་ཀྱི་གསོ་བའི་ལས་ཁང་ནང་ཏེ་གནམ་མེད་ས་མེད་ཏི་རུ་འགྱོ་སྟེ་ཡོད་ལགས། ཏེ་ང་བཅས་ཀྱིས་སྨན་བྱིན་དགོ་པས། ཏེ་སྨན་ལས་མི་འདི་ཚུ་ནདཔ་ཐོན་ད་ཏེ་ཕྱི་རྒྱལ་ཁབ་ལུ་བཏང་དགོ་པས། ཨ་ནི་འབད་ནི་དེ་གིས་ཉུང་སུ་ཉུང་སུ་རེ་ཏི་རུ་འདི་ཏེ་མེན་ཊ་ལི་ཅེ་ལེན་ཇེསི་འདི་མི་འདི་ཨ་ནི་ལུ་ཐོབ་མི་བཏུབ་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱི་ཚོགས་པ་འབྲུག་ཕུན་ཚོགས་པ་འདི་ང་བཅས་ཀྱིས་སྲུང་སྐྱོབ་འབད་བ་ཅིན་སྲུང་སྐྱོབ་ཀྱི་གོ་སྐབས་ཐོབ་པ་ཅིན་ཨ་ནི་ལུ་བརྩོན་འགྲུས་བསྐྱེད་སྦེ་བ་ཇེཊ་འདི་ཨ་ནི་ནང་ལུ་འདི་གནམ་མེད་ས་མེད་བཞག་ནི་ཡོད་ཟེར་ཞུ་ནི་སྦེ་ལགས། དེ་མ་ཚད་ང་བཅས་ཀྱི་ཨ་ནི་སྲིད་བྱུས་དང་ཨ་ནི་ཚུ་ལེགས་ཤོམ་སྦེ་ར་ཞིབ་དཔྱད་འབད་དེ་ད་ཨ་ནི་ཞིབ་དཔྱད་འབད་དེ་ད་རུང་ཕར་ག་དེ་སྦེ་དྲག་དྲག་ག་འབད་ནི་གི་འཆར་གཞི་བརྩམ་ནི་ཟེར་ཞུ་ནི་སྦེ་ལགས། ལགས། ནཱ་གིས་གསུངས་ཚར་བ་ཅིན་ད་དྲི་བ་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ང་བཅས་ར་ད་ལྟོ་གི་དོན་ཚན་དང་འབྲེལ་བ་ཡོད་པའི་གི་འདི་ནང་ལུ་ཏེ་དྲི་བ་འདི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལས་ཏེ་སེམས་ཁམས་ཀྱི་ནད་གཞི་འདི་ག་དེ་སྦེ་སྨན་བཅོས་འབད་ནི་ཨིན་ན་གི་འཆར་གཞི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། དྲི་བ་འདི་ཚར་གཅིག་གསུང་གནང་ཡོད། ལགས། ཨ་ནི་ད་འབྲུག་ཕུན་སུམ་ཚོགས་པ་ཁ་ཐུག་ལས་སེམས་ཁམས་ཀྱི་ནད་གཞི་འདི་དུམ་གྲ་རེ་ང་བཅས་ཀྱི་རྒྱལ་ཁབ་ནང་ལུ་ཐོན་དོ་ཨིན་པས། ཏེ་འདི་གི་དོན་ལས་འབྲུག་ཕུན་སུམ་ཚོགས་པ་ཁ་ཐུག་ལས་འཆར་གཞི་འདི་ག་ཅི་བཟུམ་ཅིག་ཡོད་ག་ཟེར་ཞུ་ནི་ལགས། ཨ་ནི་འདི་ཡ་བཀའ་དྲིན་ཆེ་ལགས། འདི་བ་གི་ཏེ་ཧེ་མ་ར་ཨ་ནི་ཧེ་མ་ར་འཆར་གཞི་འབད་བའི་སྐབས་ལུ་ཨ་ནི་གི་ཧེ་མ་ར་ང་བཅས་འབྲུག་རྒྱལ་ཁབ་ལུ་ག་ཏེ་འགྱོ་རུང་ག་ཏེ་འགྱོ་རུང་ཨ་ནི་གི་ཞིབ་དཔྱད་འབད་དགོ་ལགས། ག་དེམ་ཅིག་ཡོད་ག་ག་དེ་སྦེ་འདུག་ག། ཨ་ནི་འབད་ནི་འདི་གིས་ཏེ་ཞིབ་དཔྱད་འབད་ཞིནམ་ལས་ཏེ་ནཱ་སྲུང་སྐྱོབ་འབདཝ་ད་དེ་ལས་ཏེ་ག་དེམ་ཅིག་ལུ་ག་ཅི་འབདཝ་དྲག་ག། ཨ་ནི་གི་དོན་ལས་མི་ཅིག་གིས་ཀོ་མི་ཊི་ཅིག་བཟོ་སྟེ་བལྟ་དགོ་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ག་ལུ་ག་དེ་སྦེ་ཕོག་ཅི་ན་སྨན་ག་དེ་སྦེ་བྱིན་དགོ་ན་ག་དེ་བཞག་དགོ་པས་ན་ག་དེ་སྦེ་འབད་དགོ་ན་ཨ་ནི་འདི་ཚུ་ཏེ་ཞིབ་དཔྱད་འབད་སྦེ་ང་བཅས་ཀྱིས་ཡུན་རིངམོ་ལོང་ཊརམ་པི་ལེ་ནིང་སྦེ་བཟོ་དགོ་ཡོད་ཟེར་ཨིན་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་འདི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། ལགས་མ་པ་དྲི་བ་ཐད་ཀར་སྦེ་ཡང་ང་ལས་འདི་མེད། ཨིན་ས་ཅི་རུང་ནཱ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་སེམས་ཁམས་ཀྱི་ནད་གཞི་ཨིན་པས། སེམས་ཁམས་ཀྱི་ནད་གཞི་འབདཝ་ད་ལུ་ད་སེམས་ཁམས་ཀྱི་ནད་གཞི་གི་ཁྱད་ཆོས་དགུ་འདི་གནད་ཐིག་སྦེ་ར་ཨིན་ཟེར་ཞུ་ནི། ད་སེམས་ཁམས་ཀྱི་ནད་གཞི་གི་ཁྱད་ཆོས་ཨིང་སྐད་ནང་འབད་བ་ཅིན་སའི་ཀི་ཡ་ཊིསཊ་ཟེར་ཨིན་པས། ཨ་ནི་བཟུམ་ཅིག་འདི་ང་བཅས་ཀྱི་རྒྱལ་ཁབ་ནང་ལུ་ཉུང་ཤོས་ཉུང་ཤོས་ཅིག་ར་ཨིན་ཟེར་ཞུ་ནི། ལེ་ཤ་ཅིག་མིན་འདུག་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ཁྱད་ཆོས་འདི་ཚུ་ག་དེ་སྦེ་ལེན་ནི་གི་འཆར་གཞི་ཡོདཔ་ཨིན་ན། ཡང་མ་ལེན་བཞིན་དུ་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་འདི་རྒྱབ་སྐྱོར་ག་དེ་སྦེ་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་གི་ཡོདཔ་ཨིན་ན་འདི་དུམ་གྲ་ཅིག་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཨ་ནི་འདི་ད་ལྟོ་ང་བཅས་ཀྱི་ཐིམ་ཕུག་སྨན་ཁང་ནང་དྲུང་འཚོ་གཉིས་ངེ་གི་དྲུང་འཚོ་གཉིས་བཟུམ་ཡོད་བཟུམ་ཡོད་ཟེར་ལགས། དེ་འབདཝ་ད་ནཱ་གི་དྲི་བ་འདི་ག་དེ་སྦེ་ང་བཅས་ཀྱི་མི་མིན་འདུག་ཟེར་དྲུང་འཚོ་མེད་ནི་འདི་གིས་ག་དེ་སྦེ་སྲུང་སྐྱོབ་འབད་ནི་ཟེར་དྲི་བ་ཨིན་མས་པ་ལགས། འདི་ག་ཅི་སྨོ་ཟེར་བ་ཅིན་ད་ལྟོ་མ་ཡར་ཚུན་ཚོད་ཧེ་མ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་དྲུང་འཚོ་མ་ལངམ་གི་བཀའ་བློན་ཡོད་པ་ལགས། ཏེ་ཨ་ནི་འདི་ང་བཅས་ཀྱི་དྲུང་འཚོ་འདི་ཁེ་ཨ་ནི་དྲུང་འཚོ་འདི་སྦྱོང་བ་བཏང་བ་བསྐྱལ་དགོ་ལགས། ཏེ་མ་ལྷོདཔ་ཚུན་ཚོད་ཏེ་ང་བཅས་ཀྱི་ཡར་ལས་ཕྱི་ཁ་ལས་དྲུང་འཚོ་འདི་ཚུ་སའི་ཀི་ཡ་ཊིསཊ་འདི་ཚུ་ འབག་ཐོབ་སྦེ་ཏེ་ལཱ་འབད་བཅུག་དགོ་པས་ལགས། ཨ་ནི་འབད་ནི་དེ་གིས་ང་བཅས་ཀྱིས་སྲུང་སྐྱོང་ཐོབ་པ་ཅིན་འབྲུག་ཕུན་སུམ་གྱི་སྲུང་སྐྱོང་གོ་སྐབས་ཐོབ་པ་ཅིན་ཏེ་ཧེ་མ་ཧེ་མ་ར་ཨ་ནི་འདི་ཚུ་ཞིབ་དཔྱད་འབད་དེ་ང་བཅས་ཀྱི་འབྲུག་རྒྱལ་ཁབ་ལུ་ག་དེམ་ཅིག་དགོཔ་ཨིན་ན་ཟེར་བ་ཅིན་ཨ་ནི་ཚུ་འདི་ཡར་ཕྱི་ཁ་འདི་ཕྱི་ཁ་ལུ་བཏང་དགོ་པས་ཟེར་སྲུང་སྐྱོང་ཨ་ནི་སྦྱོང་བ་འབད་བལྟ་དགོ་ཟེར་ཏེ་ཊེ་རེན་འབད་དགོ་ཟེར་ཨ་ནི་བཟུམ་འཆར་གཞི་ཡོད་ཟེར་ཞུ་ནི་ཨིན་པས་ལགས། ཏེ་བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་མང་རྒྱལ་གྱི་ད་མེན་ཊལ་ཧེལཐ་འདི་ད་མང་རྒྱལ་མིན་འདུག་ཟེར་སྨོ་ལགས། ད་ཨ་ནི་འབདཝ་ད་ནཱ་བུ་གིས་ད་གཞན་ཐབས་ལམ་ག་ཅི་ར་ཡོད་ག་ད་གསུང་གནང་ད་ཞུ་ནི་ལགས། མ་པ་ང་བཅས་ཀྱི་འབྲུག་རྒྱལ་ཁབ་འདི་བུ་ལོན་གྱི་ཐོག་ལས་ལཱ་འབད་ཡི་ཟེར་ཞུ་ནི་སྦེ་ལགས། དེ་འབདཝ་ད་ཐབས་མིན་འདུག། ད་ལྟོ་ནངས་པ་ག་ཅི་སྨོ་ཟེར་བ་ཅིན་བུ་ལོན་འདི་ང་བཅས་ཆུང་ཀུ་ཨིན་མས། ཏེ་ང་བཅས་ཀྱི་ལོ་ཐོག་འདི་ཚུ་ཡང་གནམ་མེད་ས་མེད་མེད། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱི་ད་ལྟོ་འདི་གནམ་མེད་ས་མེད་དཀའ་ངལ་འདུག་ཟེར། དེ་འབདཝ་ད་ང་བཅས་ཀྱི་གློག་མེ་འདི་ཚུ་11འདི་ཚུ་ད་ལྟོ་བཟོ་བའི་སྒང་ཨིན་ཟེར། ཏེ་ཨ་ནི་ནང་སྲིད་ལས་2019ལས་ཅིག་འདི་ཨ་ནི་མང་འདི་ཚུ་ཧའི་ཌྲོ་པ་ཝར་ཟེར་འདི་ང་བཅས་ཀྱིས་སི་ཊཱཊ་འབད་ནི་ཨིན་ཟེར། ཨ་ནི་འདི་འགོ་བཙུགས་ཞིནམ་ལས་ཏེ་ཨ་ཙི་ཅིག་ཨ་ཙི་ཅིག་བ་ཇེཊ་ཀྱི་འདི་པོརོབ་ལེམ་མི་འོང་ཟེར་སླབ་ནི། དེ་ལས་འདི་གི་ཤུལ་ལས་སྤུ་ན་ལྕང་ཅིག་ཡོད། སྤུ་ན་ལྕང་ཅིག་དང་གཉིས་ཡོད། དེ་ལས་འདི་ཨ་ནི་འབད་ནི་འདི་གིས་ལེ་ཤ་ཡོདཔ་ལགས། ཏེ་ང་བཅས་ཀྱིས་ལོ་གསུམ་བཞི་ལྔ་དེ་ཅིག་ཁར་ལུ་འདི་ང་བཅས་ཀྱིས་ཨ་ནི་གློག་མེ་འདི་ཚུ་གི་འགོ་བཙུགས་ཞིནམ་ལས་ཏེ་སྤོབས་ཨ་ནི་ང་བཅས་ཀྱི་དངུལ་ཀྲམ་གྱི་དང་ཨ་ནི་བ་ཇེཊ་ཀྱི་འདི་དཀའ་ངལ་གནམ་མེད་ས་མེད་མིན་འདུག་ཟེར་ཞུ་ནི་སྦེ་ལགས། དེ་འབད་ནི་འདི་གི་ཐད་ཁར་ལས་ང་བཅས་ཀྱི་རང་དབང་རང་གྲོལ་དཔལ་འབྱོར་གྱི་རང་དབང་རང་གྲོལ་བཟོ་ཞིནམ་ལས་འདི་ང་བཅས་ལུ་གནམ་མེད་ས་མེད་ཨ་ནི་འདི་ཚུ་འདི་དཀའ་ངལ་ལས་མེད་ཟེར་བ་ཇེཊ་ཀྱི་འདི་དཀའ་ངལ་མེད་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་འབྲུག་ཕུན་སུམ་ཚོགས་པའི་གི་བཀོད་ཁྱབ་འདི་དེ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་བཀོད་ཁྱབ་གསུམ་པ་འདི་ལགས། འབྲུག་ཀུན་མཉམ་ཚོགས་པ་གི་ད་དོན་ཚན་འདི་ག་ཅི་ཐོབ་སྟེ་ཡོད་ག་ཨ་ནི་ཅིག། དྲི་བ་དང་པ་ཨིན་པས་ལགས། ལགས། ད་དྲི་བ་དང་པ་འདི་འབད་བ་ཅིན་ལགས། སེམས་ཁམས་ཀྱི་སྨན་བཅོས་ཀྱི་དོན་ལུ་ལས་བྱེདཔ་མ་ལང་པའི་གི་དཀའ་ངལ་ལགས། ལགས་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ད་རེས་ནངས་པ་སེམས་ཁམས་ཀྱི་ནད་གཞི་འབད་མི་དུམ་གྲ་རེ་ཐོན་དོ་ལགས། དེ་འབདཝ་ད་ང་བཅས་ཀྱི་གསོ་བའི་ལས་ཁུངས་ཁ་ཐུག་ལས་ཡང་ཁོང་ར་གིས་གནམ་མེད་ས་མེད་རྩ་འགེངས་དོ་ལགས། སེམས་ཁམས་ཀྱི་ནད་གཞི་སྨན་བཅོས་འབད་ནི་གི་དོན་དག་ལས། དེ་ར་འབད་རུང་རེ་རེ་གཉིས་གཉིས་ང་བཅས་ཀྱི་རྒྱལ་ཁབ་ནང་ལུ་སེམས་ཁམས་ཀྱི་ནད་གཞི་འབད་མི་ཚ་ཚ་སྨན་བཅོས་འབད་མ་ཚུགས་པར་ལཱ་ཁག་བཏང་དོ་ཡོད་ཟེར་ཞུ་ནི་ལགས། ཏེ་ད་རེས་ནངས་པ་ང་བཅས་ཀྱི་རྒྱལ་ཁབ་ནང་ལུ་སེམས་ཁམས་ཀྱི་ནད་གཞི་འདི་ཚུ་ཐོན་མི་འདི་ང་ལ་ཁ་ཐུག་ལས་འབད་བ་ཅིན་དུམ་གྲ་ཅིག་ཁྱིམ་ནང་ན་མ་འགྲིག་པའི་བུ་ཚ་གི་ཨཔ་དང་གཅིག་ཁར་བུམོ་གི་ཨའི་དང་གཅིག་ཁར་དེ་ལས་མ་འགྲིག་པ་དེ་སྦེ་དུམ་གྲ་ཅིག་ཁོང་ལུ་སེམས་མ་དགའ་བ་སྦེ་འབད་ནི་འདི་གིས་ཏེ་ཁོང་ལུ་སེམས་ཁམས་ཀྱི་ནད་གཞི་རེ་རེ་གཉིས་ལུ་ཐོན་དོ་བཟུམ་ཅིག་ཚོར་ཡི་ལགས། གཉིས་པ་འབདཝ་ད་ལུ་ལ་ལུ་གི་ཁྱིམ་ནང་ལུ་ས་མེད་ཁྱིམ་མེད་འབདཝ་ད་ལུ་ཁོང་ལུ་འདི་ཨ་རྟག་ར་ཏེ་འདི་ཚེ་འདི་དཀའ་ངལ་ཡོད་པ་ལས་བརྟེན་ཁོང་གི་སེམས་ཡང་ཨ་རྟག་ར་སྡུག་བསྔལ་གྱི་འོག་ལུ་ཡོད་ནི་འདི་གིས་འདི་གིས་ཡང་ཅིན་སེམས་ཁམས་ཀྱི་ནད་གཞི་འདི་ཚུ་ཕོག་དོ་འོང་ནི་མས་པ་ལགས། ད་རུང་ལ་ལུ་ནང་མི་ཅིག་མེད་ནི་འདི་གིས་ཁོང་གི་སེམས་ཁམས་ཀྱི་ནད་གཞི་ཐོབ་དོ་ཨིན་པས་ལགས། དེ་འབདཝ་ད་སེམས་ཁམས་ཀྱི་ནད་གཞི་འདི་སྨན་བཅོས་འབད་ནི་འདི་གནམ་མེད་ས་མེད་ལཱ་ཁག་ཨིན་ལགས། ཏེ་སའི་ཀའི་ཊིསཊ་བཟུམ་ཅིག་མི་ང་བཅས་འབྲུག་རྒྱལ་ཁབ་ནང་ལེ་ཤ་ཅིག་ར་བཙུགས་དགོ་ལགས། སེམས་ཁམས་ཀྱི་ནད་གཞི་སྨན་བཅོས་འབད་ནི་འདི། དེ་བཟུམ་སྦེ་མི་ཐེམ་ཐེ་ཁ་ལས་ཕར་ང་བཅས་སྨན་ཁང་ལས་ཕར་མ་བཞག་པ་ཅིན་ཏེ་ལཱ་ཁག་འོང་ནི་མས་ཟེར་ཞུ་ནི་ལགས། ཏེ་བཞགཔ་ད་ལུ་ཡང་ལཱ་ཁག་ཨིན། ཏེ་སྦྱོང་བརྡར་འབད་དགོ་པས། སྦྱོང་བརྡར་འབདཝ་ལུ་ཏི་རུ་དགོ་པས། མ་དངུལ་དགོ་པས། ཏེ་ངེའི་སེམས་ལས་འབད་བ་ཅིན་ ཕྱི་མ་དག་ཆུ་གིས་སེལ། ནང་མ་དག་གཏམ་གྱིས་སེལ་ཟེར་དོ་བཟུམ་སྦེ་ག་ར་ལུ་གསོལ་བ་ཅིན་འདི་སེམས་ཁམས་ཀྱི་ནད་གཞི་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་གིས་གསུངས་ཚར་བ་ཅིན་ད་འདི་ནང་ལུ་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་འདི་བཀོད་བཀའ་དྲིན་བསྐྱང་གནང་ལགས། ལགས་བཀའ་དྲིན་ཆེ་ལགས། ནཱ་གི་གནད་དོན་འདི་ང་གིས་ལེགས་ཤོམ་སྦེ་ཧ་གོ་དོ་བཟུམ་འབད་བ་ཅིན་ད་ལྟོ་ང་བཅས་རྒྱལ་ཁབ་ནང་ལུ་སེམས་ཁམས་ཀྱི་ནད་གཞི་གི་ཁྱད་ཆོས་འདི་ཚུ་མ་ལང་མི་གི་དཀའ་ངལ་གྱི་སྐོར་ལས་ཨིནམ་བཟུམ་ཅིག་ཧ་གོ་ཡི། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་སེམས་ཁམས་ཀྱི་ནད་གཞི་གི་ཁྱད་ཆོས་འདི་ཚུ་མ་ལངམ་ད་ལུ་ད་ལྟོ་མ་པ་རྒྱལ་ཁབ་ནང་ལུ་དེ་སྦེ་ན་ནི་འདི་ཚུ་ཡང་ད་འདི་གི་གྱངས་ཁ་ཡང་ཡར་སེང་འགྱོ་དོ། འདི་གི་ཐབས་ལམ་གཞུང་གི་ཁ་ཐུག་ལས་སྒྲིགཔ་ད་ལུ་ད་གཅིག་འདི་ཐབས་ལམ་གཅིག་འདི་ཕར་ཕྱི་ཁ་ལས་ཁྱད་ཆོས་འདི་ཚུ་འབག་དགོ་ནི་གི་ཨིན་པས། གཅིག་འདི་ནང་ན་རྒྱལ་ཁབ་ནང་ལས་ར་སྦྱོང་བརྡར་བྱིན་ཞིནམ་ལས་དེ་སྦེ་འབད་དགོ་ནི་མས། ད་ནཱ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་བ་ཅིན་འདི་མ་ལང་མི་གི་དཀའ་ངལ་ཁྱད་ཆོས་མ་ལང་མི་གི་དཀའ་ངལ་ལུ་ཐད་ཀར་སྦེ་ག་ཅི་འབད་ནི་གི་ཐུགས་བསམ་ཡོདཔ་ཨིན་ན་ཞུ་སྟེ་གིས་བཀའ་དྲིན་བསྐྱང་གནང་། ཏེ་ང་བཅས་ཀྱི་ཁ་ཐུག་ལས་དུམ་གྲ་ཅིག་ཨ་ནི་སྐོར་ལས་ཞུ་བ་ཅིན་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་སེམས་ཁམས་ཀྱི་ནད་གཞི་སྨན་བཅོས་འབད་ནི་འདི་དྲུང་འཚོ་ཚུ་ག་ར་སྦྱོང་བརྡར་ལེགས་ཤོམ་ཅིག་སྦེ་བྱིན་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དྲུང་འཚོ་ཙམ་ཅིག་མ་དོ་བར་དེ་ནང་ལུ་སྨན་གཡོགཔ་འདི་ཚུ་ཡང་ད་སེམས་ཁམས་ཀྱི་ནད་གཞི་སྨན་བཅོས་འབད་ནི་འདི་ལུ་ལྕོགས་གྲུབ་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དེ་གིས་མ་དོ་བར་ད་རུང་ང་བཅས་ཀྱི་ཁ་ཐུག་ལས་སྨན་འདི་ཚུ་ག་དེ་དྲག་དྲག་ལེགས་ཤོམ་ཅིག་མཁོ་སྒྲུབ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་དྲི་བ་འདི་ལགས་འབྲུག་མཉམ་རུབ་ཚོགས་པ་ལུ་ཨིན་མས་ཞུ་ནི། འབྲུག་མཉམ་རུབ་ཀྱི་ཁ་ཐུག་ལས་ལགས། དྲི་བ་འདི་གི་བཀའ་དྲིན་བསྐྱང་གནང་ལགས། ད་དྲི་བ་འབད་རུང་ད་དྲི་བ་འདི་ཧེ་མ་ལས་ར་གསུངས་ཚར་ཡི། ད་ཨིན་དེ་འབད་ས་ཅི་རུང་ད་ཨ་ནི་འདི་དཀའ་ངལ་འདི་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི་སྦེ་ཨིན། ང་བཅས་འབྲུག་རྒྱལ་ཁབ་ནང་སེམས་ཁམས་ཀྱི་ད་ནད་གཞི་འདི་ད་ག་དེ་སྦེ་འབད་ཨིན་ན། ད་ཨིན་དེ་འབད་ས་ཅི་རུང་ད་ནཱ་ཁྱད་ཆོས་མེད་ནི་འདི་གིས་ད་གནམ་མེད་ས་མེད་སྟབས་མ་བདེཝ་ཡོད་ཟེར་ད་ཨ་ནི་དྲི་བ་ཨིན། ཨ་ནི་འབདཝ་ད་ད་གཞན་ཐབས་ལམ་ག་དེ་སྦེ་འབདཝ་ད་དྲག་ཟེར་ད་ནཱ་ང་ར་གི་ནེམ་རོང་བྷུ་ཊཱན་ཀུན་མཉམ་པར་ཊི་གི་ནེམ་རོང་ལུ་ད་དྲི་བ་ད་ག་དེ་སྦེ་ཐབས་ལམ་ད་གཞན་ཐབས་ལམ་ག་དེ་སྦེ་འབདཝ་ད་དྲག་ཟེར་ཞུ་ནི་ཨིན་ལགས། ལགས་ད་དྲི་བ་འདི་ལེགས་ཤོམ་ཅིག་ཨིན་པས་ལགས། མ་པ་སེམས་ཁམས་ཀྱི་ནད་གཞི་འདི་ཧམ་པ་མ་འདྲཝ་ལེ་ཤ་ཅིག་ར་ཡོད་ལགས། ཡོད་མི་ནང་དོ་ནང་ལས་ང་བཅས་ཀྱིས་སྨན་བཅོས་འབདཝ་ད་ལུ་ཧམ་པ་མ་འདྲཝ་སྦེ་ར་འབད་དགོ་པས་ཟེར་དྲུང་འཚོ་གིས་ང་ལུ་དེ་སྦེ་གསུངས་ཡི་ལགས། དེ་འབདཝ་ད་ལུ་ད་ལྟོ་ང་ད་ཅི་གོང་ལས་ཞུ་དོ་བཟུམ་ཅིག་ར་ཨིན་ལགས། ཏེ་ཀའུན་སི་ལིང་འདི་གནམ་མེད་ས་མེད་འབད་དགོ་ལགས། ཁོང་ལུ་ཀའུན་སི་ལིང་འབད་མ་ཚུགས་པ་ཅིན་འདི་ཏེ་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་དྲག་ནི་འདི་ལཱ་ཁག་ཨིན་ཟེར་ཞུ་ནི་ལགས། ད་ཅི་ང་གིས་གོང་ལས་ཞུ་དཔྱེ་གཏམ་ཅིག་ཞུ་ཡི་ལགས། ཕྱི་མ་དག་ཆུ་གིས་སེལ། ནང་མ་དག་གཏམ་གྱིས་སེལ་བཟུམ་ཅིག་སྦེ་ཁོང་ལུ་གོ་བ་འདི་ཨ་རྟག་ར་སྤྲོད་དགོ་ལགས། དེ་ནམ་ར་འབད་རུང་ཁོང་ག་ཅི་ལོ་སེམས་ཁམས་ཀྱི་ནད་གཞི་ཕོག་ནི་འདི་གིས་ཏེ་ཁོང་ག་ཅི་ལོ་ནདཔ་ཨིན་ལགས། ནདཔ་འབདཝ་ལས་བརྟེན་ཁོང་ག་ནི་ཡང་མི་ཤེས་ལགས། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་གནམ་མེད་ས་མེད་རྩ་འགེངས་ལགས། རྩ་འགེངས་དགོ་ལགས། གོ་བ་སྤྲོད་ནི་གི་ཀའུན་སི་ལིང་འདི་འབད་དགོ་ལགས། དེ་ཀའུན་སི་ལིང་འབད་མ་ཚུགས་འགྱོ་ཅི་ཁོ་ར་གིས་རང་སྲོག་རང་བཅད་ད་འོང་ལགས། ཨ་ནི་བཟུམ་ཅིག་སྦེ་ང་བཅས་ཀྱི་ཁ་ཐུག་ལས་དྲུང་འཚོ་ལུ་དང་སྨན་གཡོགཔ་ཚུ་ལུ་སྦྱོང་བརྡར་མ་བཏུབ་སྟེ་བྱིན་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ལགས་དྲི་བ་འདི་ལགས། ལགས་ལགས་བཀའ་དྲིན་ཆེ། ངེ་གི་དྲི་བ་འདི་ངེ་གི་ནམ་ར་ལུ་དྲི་བ་འདི་ཨ་ནི་འདི་ད་གནམ་མེད་ས་མེད་ཏི་རུ་འགྱོ་ནི་མེད་ལགས། ཨ་ནི་འདི་ད་ལྟོ་སྨན་སྦྱོང་འབད་བ་འདི་ད་ལྟོ་གི་ར་མི་བཏུབ་པས་ཟེར། ཏེ་འདི་ལོང་ཊརམ་དགོ་ནི་མས་ཟེར། དེ་འབདཝ་ད་འདི་ལུ་ཏེ་ཏི་རུ་འདི་བ་ཇེཊ་འདི་གནམ་མེད་ས་མེད་དགོ་ནི་མས། ཏེ་ག་དེ་སྦེ་ཏེ་ནཱ་གིས་རིན་པོ་ཆེ་ག་དེ་སྦེ་བ་ཇེཊ་འདི་ཚུ་བཞག་ནི་གི་གོ་སྐབས་ཡོད་དེ་འཆར་གཞི་ཡོད་ཟེར་ཨ་ནི་གི་སྐོར་ལས་ཨ་ཙི་ཅིག་གསུང་གནང་ཟེར་ཞུ་ནི་མས་ལགས། ང་བཅས་བྷུ་ཊཱན་ཀུན་མཉམ་ཚོགས་པ་ཁ་ཐུག་ལས་གཞུང་སྐྱོང་འབད་ནི་གི་གོ་སྐབས་ཐོབ་པ་ཅིན་ང་བཅས་ཀྱི་ཁ་ཐུག་ལས་མ་དངུལ་འདི་ག་དེ་དྲག་དྲག་བཞག་ནི་གི་འཆར་གཞི་འདི་ཡོད། ཡོད་པ་ཙམ་ཅིག་གིས་མ་དོ་བར་ང་བཅས་ཀྱི་ཁ་ཐུག་ལས་དྲུང་འཚོ་དང་སྨན་གཡོགཔ་འདི་ཚུ་ལུ་སྦྱོང་བརྡར་བྱིན་ནི་གི་འཆར་གཞི་ཡང་ལེ་ཤ་ཅིག་ར་ཡོད་ལགས། དེ་རེ་དེ་འབདཝ་ད་ཀའུན་སི་ལིང་འབདཝ་ད་ལུ་ག་དེ་སྦེ་འབད་དགོཔ་ཨིན་ན་དེ་འདི་ཚུ་གི་སྦྱོང་བརྡར་ཁོང་ལུ་ཡང་སྤྲོད་དགོཔ་ཨིན། དེ་ལས་དྲུང་འཚོ་འདི་ཚུ་ལུ་ང་བཅས་ར་གི་ནང་དུ་རྒྱལ་ཁབ་ནང་དུ་སྦྱོང་བརྡར་མ་འབད་བ་ཅིན་ཕྱི་ཁ་ལས་ཕར་ཡང་སྦྱོང་བརྡར་འབད་ནི་གི་དོན་ལས་བཏང་དགོ་ལགས། ཕྱི་ཁ་གི་ཡོན་ཏན་འདི་ནང་ན་འབག་འོང་། ཏེ་ཁོང་གི་ནང་ན་གི་ཡོན་ཏན་འདི་ཕྱི་ཁར་འབག་ཞིནམ་ལས་ཏེ་ཁོ་ར་གི་ལག་ལེན་འཐབ་ཐངས་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་གི་ལག་ལེན་འཐབ་ཐངས་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ཀྱིས་བརྗེ་སོར་འབད་ཚུགས་ནི་ཨིན་པས། ཨ་ནི་འབདཝ་ལས་བརྟེན་ང་བཅས་ཁ་ཐུག་ལས་ཏེ་དྲུང་འཚོ་དང་སྨན་གཡོགམ་ཚུ་ལུ་སྦྱོང་བརྡར་བྱིན་ནི་གི་དོན་ལས་མ་དངུལ་དང་ཁོང་ལུ་སེམས་ཁམས་ཀྱི་ནད་གཞི་ཡོད་མི་ཚུ་ལུ་ཨ་རྟག་ར་བཞེས་སྒོ་བྱིན་ནི་གི་མ་དངུལ་འདི་ཚུ་མ་བཏུབ་བཏུབ་རེ་བཞག་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཀྱི་དེ་ཅིག་སྦེ་ཕུལ་ཚར་ཞུ་ནི། ད་མཇུག་ར་མི་སེར་དམངས་གཙོ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གི་དོན་ཚན་འདི་ལགས། ད་དོན་ཚན་ཚུ་ར་དོན་ཚན་ལྷག་ལུས་འདི་གཅིག་ར་ཨིན་ལགས། ད་དོན་ཚན་ཨང་གསུམ་པ་འདི་ཨིན་མས་ཟེར་ཞུ་ནི། གསུམ་པ་འདི་ཨིན་མས་ལགས། དོན་ཚན་ཨང་གསུམ་པ་འདི་ཏེ་ང་གིས་ནཱ་ལས་མར་ལྷག་ཕུལ་གེ་ལགས། ད་འདི་ནང་ལུ་ཏེ་སེམས་ཁམས་འཕྲོད་བསྟེན་གྱི་ཐོག་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཟེར་ཨ་ནེམ་ཅིག་འདུག་ཞུ་ནི་ལགས། ད་འདི་ཚུ་ང་བཅས་སེམས་ཁམས་འཕྲོད་བསྟེན་གྱི་གོ་བརྡ་གི་ལས་རིམ་འདི་ཚུ་ག་དེ་སྦེ་སྤེལ་དགོ་པའི་ག་ཨ་ནི་གུ་ཨིན་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། སེམས་ཁམས་ཀྱི་ནད་གཞི་འདི་ནད་གཞི་སྦོམ་ཤོས་ཅིག་ཨིན། ཁག་ཆེ་ཤོས་ཅིག་ཨིན། དེ་ནད་གཞི་འདི་ང་བཅས་ཀྱིས་གོ་བརྡ་ལེགས་ཤོམ་སྦེ་སྤྲོད་མ་ཚུགས་པ་ཅིན་སྨན་བཅོས་རྐྱངམ་ཅིག་འབད་དེ་གིས་འདི་བཀག་མི་ཚུགས་ཟེར་ཞུ་ནི། ད་སེམས་ཁམས་ཀྱི་ནད་གཞི་འདི་རྒྱུ་ག་ཏེ་ལས་ཐོནམ་སྨོ་འདི་ག་གིས་ཡང་མི་ཤེས་ཟེར་ཞུ་ནི། ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་བལྟཝ་ད་ལུ་ད་ཡོདཔ་དང་མེད་པའི་གི་ཕྱུགཔོ་དང་སྤྱང་ཀ་གི་བར་ན་དེ་ལས་རྒྱ་ས་ནང་ལུ་ད་ཅི་ལས་ར་ང་གིས་མཉམ་རོགས་ཚུ་གིས་ཞུ་དེ་རོགས་རྒྱ་ས་ནང་ལུ་ཨཔ་དང་ཨའི་མ་འགྲིགཔ་ཨའི་དང་བུམོ་མ་འགྲིགཔ་ཨཔ་དང་བུ་མ་འགྲིགཔ་ཡོདཔ་ད་ལུ་ཡང་འདི་སེམས་ཁམས་ཀྱི་ནད་གཞི་འདི་ཚུ་འདི་རང་སྲོག་རང་གིས་ར་བཅད་ནི་གི་སེམས་ཁམས་ཀྱི་ནད་གཞི་འདི་ཚུ་དེ་སྦེ་འགོ་བཙུགས་ཡི་ཟེར་འདི་བདེན་ཟེར་ཞུ་ནི། འདི་རྒྱལ་ཁབ་གོང་འཕེལ་འགྱོཝ་ད་ལུ་གོང་འཕེལ་འགྱོ་བའི་གི་རྟགས་མཚན་ནང་ལས་འདི་བཀག་ཐབས་འབད་དགོ་པའི་གི་རྟགས་མཚན་འདི་ཚུ་འདི་ཨ་ནི་ནད་གཞི་འདི་ཚུ་འདི་ཨིན་ཟེར་ཞུ་ནི། འདི་རྒྱལ་ཁབ་གོང་འཕེལ་མ་འགྱོ་བ་ཅིན་རོགས་ཨ་ལུ་བུཚ་འདི་ཚུ་གིས་འབད་དེ་གིས་འབད་རུང་མི་སེར་ག་གིས་འབད་དེ་གིས་འབད་རུང་རེ་བ་སྦོམ་སྦེ་དེ་སྦེ་མི་བསྐྱེད་ཟེར་ཞུ་ནི། རང་གིས་རེ་བ་སྦོམ་སྦེ་བསྐྱེད་ཐོབ་རནམ་ད་ལུ་རེ་བ་ལས་དྲགཔ་སྦེ་མ་ཐོབ། རེ་བ་དང་དྲག་སྟེ་གིས་མ་ཐོབ། རེ་བ་བསྐྱེད་དོ་བཟུམ་ཅིག་མ་ཐོབ་པ་ཅིན་དེ་ལས་སེམས་ཁམས་ཀྱི་ནད་གཞི་དེ་ལས་ཕྲསི་ཊྲེ་ཤཱན་དེ་ལས་འདི་ནང་ལུ་རང་གིས་ར་རང་གི་སྲོག་འདི་སྲོག་བཅད་ནི་གི་དེ་སྦེ་ཐབས་ལམ་འདི་ཚུ་དེ་སྦེ་འགྲིམ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་གོ་བརྡ་སྤྲོད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། གོ་བརྡ་ལེགས་ཤོམ་སྦེ་སྤྲོད་ཚུགས་པ་ཅིན་ཏེ་གོ་བརྡ་ཟེརཝ་ད་ལུ་ག་ཏེ་ལས་སྤྲོད་ནི་གི་འགོ་བཙུགས་ནི་སྨོ། གོ་བརྡ་སྤྲོད་ནི་གི་འགོ་བཙུགས་པའི་གི་ས་གོ་འདི་ང་བཅས་སློབ་གྲྭ་འདི་ཚུ་ནང་ཨིན་ཟེར་ཞུ་ནི། སློབ་གྲྭ་འདི་ཚུ་ནང་ལུ་ར་ང་བཅས་ཀྱི་སློབ་དཔོན་འདི་ཚུ་གི་ཁ་ཐུག་ལས་ཨ་ལུ་བུཚ་འདི་ཚུ་ལུ་ག་ར་ལུ་ལེགས་ཤོམ་སྦེ་གོ་བརྡ་སྤྲོད་ཚུགས་པ་ཅིན་ད་རང་གི་སྲོག་འདི་རང་གིས་ག་དེ་སྦེ་བདག་འཛིན་འབད་དགོཔ་ཨིན་ན། རང་གི་སེམས་འདི་སྒྲིང་སྒྲིང་སྦེ་རང་གིས་ག་དེ་སྦེ་བཞག་དགོཔ་ཨིན་ན། ཨ་ནི་འདི་ཚུ་གི་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་པ་ཅིན་དེ་ལས་ང་བཅས་ཀྱི་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཅིག་ཨིན། འདི་ནང་ལུ་ང་བཅས་ལུ་སྟབས་མ་བདེཝ་ག་ཅི་བྱུང་སྟེ་གིས་འབད་རུང་ང་བཅས་ཀྱི་ལྟག་ལུ་མི་དབང་མངའ་བདག་རིན་པོ་ཆེ་མཆོག་བཞུགས་ཏེ་གིས་ཡོད། དཀའ་ངལ་འདི་ཚུ་ཡོད་པ་ཅིན་དཀའ་ངལ་སེལ་ཐབས་ཀྱི་དོན་ལུ་ང་བཅས་ཀྱིས་ཡར་ཕྱག་ཕུལ་ཚུགས་ཟེར་དེ་སྦེ་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་སེམས་ཁམས་ཀྱི་ནད་གཞི་འདི་མར་ཕབ་འགྱོ་ར་འགྱོ་འོང་ཟེར་ཞུ་ནི། ད་གོ་བརྡ་སྤྲོད་ནི་འདི་གནམ་མེད་ས་མེད་ཁག་ཆེ། ག་དེ་སྦེ་གོ་བརྡ་སྤྲོད་ནི་ན་འདི་འགོ་བཙུགསཔ་ད་འདི་ང་བཅས་ཀྱི་ཨ་ལུ་ཆུང་ཀུ་འདི་ཚུ་ལུ་ར་སློབ་གྲྭ་ནང་ལས་ར་དེ་སྦེ་འགོ་བཙུགས་དགོ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་དྲི་ལན་ཨིན་ཞུ་ནི། ད་དྲི་བ་འདི་དང་པ་ར་འབྲུག་མཉམ་རུབ་ཀྱི་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ད་ཨ་ནི་སེམས་ཕམ་གྱི་ནད་གཞི་འདི་གནམ་མེད་ས་མེད་ད་ཁག་ཆེ་ཟེར་ཧེ་མ་ལས་ར་ཞུ་ཚར་ཡི། ད་ལྟོ་ནཱ་བུ་གིས་ད་གོ་བརྡ་སྤྲོད་ནི་གི་ད་ཐབས་ལམ་ཟེར་གསུངས་ཡི། ད་ཨ་ནི་ལས་ད་གཞན་ད་ཐབས་ལམ་ག་ཅི་ར་ཡོད་ག་ཨ་ཙི་གསུང་གནང་ད་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། གོ་བརྡ་སྤྲོད་ནི་འདི་ཁག་ཆེ། གོ་བརྡ་དང་གཅིག་ཁར་ལུ་གོ་བརྡ་སྤྲོདཔ་ད་ལུ་རང་གི་སློབ་གྲྭ་ནང་སློབ་དཔོན་འདི་ཚུ་གིས་རྐྱངམ་ཅིག་མེན་པར་བཞིན་དུ་རང་གི་ཨ་ལུ་འདི་ཚུ་ལུ་ཕམ་སྤུན་ཆ་འདི་ཚུ་གིས་ཡང་གོ་བརྡ་སྤྲོད་དགོ་ཟེར་ཞུ་ནི། རང་གི་ཨ་ལུ་འདི་རང་དང་གཅིག་ཁར་སྡོདཔ་ད་ལུ་ཨཔ་དང་ཨའི་འདི་ཚུ་གིས་ཡང་ལེགས་ཤོམ་སྦེ་གོ་བརྡ་སྤྲོད་ཞིནམ་ལས་ཏེ་ཁྱིམ་ནང་སྡོདཔ་ད་ལུ་ཆ་རོགས་ཚུ་དང་གཅིག་ཁར་མཉམ་རོགས་ཚུ་དང་གཅིག་ཁར་སྡོདཔ་ད་ལུ་ག་དེ་སྦེ་སྡོད་ནི་ཨིན་ན། ཏེ་བྱ་ས་ནང་ལུ་སྡོདཔ་ད་ལུ་ག་དེ་སྦེ་སྡོད་ནི་ཨིན་ན། ཨ་ནི་གི་སྐོར་ལས་ལེགས་ཤོམ་སྦེ་གོ་བརྡ་སྤྲོད་ཚུགས་པ་ཅིན་ཁོང་ཨ་ལུ་བུཚ་འདི་ཚུ་གིས་ཡང་ཤེས་འོང་ཟེར་ཞུ་ནི། དེ་དང་གཅིག་ཁར་ལུ་སློབ་གྲྭ་ནང་ལུ་གོ་བརྡ་སྤྲོད་དགོ། དེ་ལས་གོ་བརྡ་གིས་རྐྱངམ་ཅིག་མེན་པར་བཞིན་དུ་ད་སྨན་བཅོས་འབད་དགོཔ་ཡང་ཁག་ཆེ་ཟེར་ཞུ་ནི། ད་ག་དེམ་ཅིག་སྦེ་ཁོང་འདི་ཚུ་གི་སེམས་ཁམས་ཀྱི་ནད་གཞི་འདི་ཚུ་དེ་སྦེ་ཐོབ་འགྱོཝ་ཅིག་འབད་བ་ཅིན་རང་གི་རྫོང་ཁག་ནང་ལས་ཕར་རང་གི་རྒེད་འོག་ནང་ལས་ཕར་དེ་མེན་པ་ཅིན་ཏེ་རྒྱལ་ས་ལྟེ་བ་ནང་ལུ་ཡོད་པའི་གི་ཅོ་ཏན་སྨན་ཁང་འདི་ཚུ་ནང་ལུ་འདི་གི་དྲུང་འཚོ་མཁས་མཆོག་འདི་ཚུ་ཐེབས་བཅུག་ཞིནམ་ལས་འདི་ཚུ་ལུ་སྨན་བཅོས་འབད་དགོཔ་ཅིག་ཡང་ཁག་ཆེ་ཟེར་ཞུ་ནི། ཧེ་མ་འབད་བ་ཅིན་འདི་གི་དཀའ་ངལ་སྦོམ་སྦེ་མ་དེ་ཟེར་ཞུ་ནི། ང་བཅས་རྒྱལ་ཁབ་ནང་ལུ་ད་རིས་ནངས་པ་འབདཝ་ད་ལུ་འདི་ཐོན་དོ་ཟེར་ཞུ་ནི། ད་ཐབས་ལམ་འདི་ང་བཅས་ཀྱིས་དུས་མ་འོངས་པ་གི་དོན་ལུ་ཐབས་ལམ་སྒྲིགཔ་ད་ལུ་ང་བཅས་ཀྱི་མཁས་མཆོག་འདི་ཚུ་རྫོང་ཁག་ནང་ལས་ཕར་དང་ཡང་ཅོ་ཏན་སྨན་ཁང་འདི་ཚུ་ནང་ལས་ཕར་དེ་སྦེ་བཅུག་ཞིནམ་ལས་དེ་སྦེ་ཐབས་ལམ་འདི་ཚུ་སྒྲིག་དགོ་ཟེར་ཞུ་ནི། མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ཅོ་ཏན་སྨན་ཁང་ད་ལྟོ་རྒྱལ་ཁབ་ནང་ལུ་གསུམ་ཙམ་ཅིག་ཡོད་ཟེར་ཞུ་ནི། གཞུང་སྐྱོང་ནི་གི་གོ་སྐབས་ནཱ་བུ་གིས་གནང་བ་ཅིན་ང་བཅས་ཀྱི་ཅོ་ཏན་སྨན་ཁང་འདི་ཐེབས་གཉིས་བཙུགས་ནི་གི་དེ་སྦེ་འཆར་གཞི་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དྲི་བ་གི་གོ་སྐབས་འདི་འབྲུག་ཕུན་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ལགས་སོ། ལགས་སོ་ལགས། འདི་ནཱ་གི་གོ་བརྡ་སྟོན་ནི་གི་འདི་གཞུང་ལས་ཨིན་མས་པ་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཤེས་རིག་སློབ་དཔོན་སི་ཀུལ་དང་ཏེ་སྨན་ཁང་དང་རྫོང་ཁག་འདི་ཚུ་འདི་འབད་ཞིནམ་ལས་བཟུམ་མཐོང་ཡི་ལགས། དེ་འབདཝ་ད་ཨ་ནི་གཡུས་ཁ་གི་མི་སེར་འདི་ཚུ་གིས་ཨཔ་དང་ཨའི་གིས་ཨཔ་དང་ཨའི་དང་ཨ་ལུ་ཚུ་གི་ཨ་ནི་བར་ན་ག་དེ་སྦེ་ཨ་ནི་གོ་བརྡ་སྟོན་ནི་ཟེར་ཨ་ནི་འཆར་གཞི་ཡོད་ག་ཨ་ཙི་ཟེར་ནི་ཨ་ཙི་གསུང་ག་ནི་ཅ་ལགས། ལགས། སློབ་གྲྭ་ནང་ལུ་འབད་བ་ཅིན་ཨ་ལུ་འདི་ཚུ་ལུ་ད་གོ་བརྡ་སྤྲོད་ནི་གི་དོན་ལུ་ལེགས་སྦེ་འདི་ཚུ་ཡོད། ཁྱིམ་ནང་ལུ་འབད་བ་ཅིན་རོགས་ཨཔ་དང་ཨའི་གིས་འབད་འོང་། དེ་འབདཝ་ད་ལུ་གཡུས་ཁ་ལས་ཕར་རོགས་གཡུས་ཁ་གི་མི་འདི་ཚུ་སློབ་གྲྭ་ནང་ལུ་མ་འགྱོ་མི་འདི་ཚུ་ལུ་དེ་སྦེ་སེམས་ཁམས་ཀྱི་ནད་གཞི་འདི་ཚུ་དེ་སྦེ་ཐོབ་འགྱོཝ་ཅིག་འབད་བ་ཅིན་ཁོང་འདི་ཚུ་ལུ་གོ་བརྡ་སྤྲོད་ནི་གི་དོན་ལུ་ང་བཅས་སྨན་ཁང་དང་ཡན་ལག་སྨན་ཁང་སོ་སོ་སྦེ་དེ་སྦེ་དབྱེ་བ་ཕྱེ་སྟེ་གི་ཡོད་ཟེར་ཞུ་ནི། རྫོང་ཁག་ནང་ལས་འབད་བ་ཅིན་རྫོང་ཁག་ནང་ལུ་རྫོང་ཁག་གི་སྨན་ཁང་། དེ་ལས་རྒེད་འོག་ནང་ལས་ཕར་འབད་བ་ཅིན་རྒེད་འོག་ནང་ལུ་སྨན་ཁང་ཆུང་བ་BHU་ཟེར་ག་ར་ནང་ལུ་དེ་སྦེ་གཞི་བཙུགས་འབད་དེ་གི་ཡོད་ཟེར་ཞུ་ནི། ཨ་ཝེར་ནེསི་ཀེམ་པེན་གོ་བརྡ་སྤྲོད་ནི་གི་ལས་རིམ་ང་བཅས་ཀྱི་རྫོང་ཁག་གི་སྨན་ཁང་དང་དེ་ལས་གསོ་བའི་ལས་རོགསཔ་འདི་དང་གཅིག་ཁར་ལུ་རྒེད་འོག་ནང་ལས་ཕར་ཡོད་མི་སྨན་ཁང་ཆུང་བ་འདི་ཚུ་ནང་ལུ་ཧེ་མ་ལས་ར་དེ་སྦེ་ཡོད་ཟེར་ཞུ་ནི། ད་ཅི་ལས་ར་ཞུ་ཡི། ཧེ་མ་འབད་བ་ཅིན་སེམས་ཁམས་ཀྱི་ནད་གཞི་གི་ཚད་གཞི་འདི་གནམ་མེད་ས་མེད་སྦོམ་སྦེ་མེད་ནི་འདི་གིས་འདི་གནམ་མེད་ས་མེད་བཙོག་ཁྲ་ཅན་སྦེ་དེ་སྦེ་མ་བྱུང་ཟེར་ཞུ་ནི། དེ་འབདཝ་ད་ལུ་ད་རིས་ནངས་པ་འདི་གི་རྟགས་མཚན་འདི་ཚུ་ཡར་ཕར་འགྱོ་སྟེ་གི་དེ་སྦེ་ཐོནམ་ད་ལུ་ང་བཅས་གཞུང་གི་ཁ་ཐུག་ལས་འབད་དེ་གི་འབད་རུང་འདི་ཐབས་ལམ་འདི་ཚུ་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི། གཡུས་ཁ་གི་མི་འདི་ཚུ་གིས་འབད་བ་ཅིན་རོགས་སྨན་ཁང་གི་ཁ་ཐུག་ལས་ར་གོ་བརྡ་སྤྲོད་དགོ་པའི་གི་ལས་རིམ་འདི་ཚུ་ཧེ་མ་ལས་ར་ཡོད། འཕྲོ་མཐུད་དེ་གི་ར་འདི་ཚུ་ར་ཡར་སེང་འབད་དགོ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ལགས་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས་དྲི་བ་འདི། ལགས་སོ་ལགས། ད་སེམས་ཁམས་ཀྱི་ནད་གཞི་སྨན་བཅོས་འབད་ནི་གི་དོན་ལས་ང་བཅས་ནཱ་གཞུང་སྐྱོང་སྦེ་འབད་བའི་སྐབས་ལུ་གྱངས་ཁ་ག་དེ་ཅིག་སེམས་ཁམས་ཀྱི་ནད་གཞི་སྨན་བཅོས་འབད་ནི་གི་གྲུབ་ཅི་ག་དུམ་གྲ་ཅིག་ནཱ་གིས་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། སེམས་ཁམས་ཀྱི་ནད་གཞི་ཐོབ་སྦེ་འོང་མི་འདི་ཚུ་ཡོད་རེ་ཡོད་ཚད་ཅིག་ང་བཅས་རྒྱལ་ཁབ་ནང་ལུ་ཡོད་མི་འདི་ཚུ་ལུ་ག་ར་ལུ་སྨན་བཅོས་འབད་ཡི་ཟེར་ཞུ་ནི། གཅིག་ཡང་བཀོ་མ་བཞག་ཟེར་ཞུ་ནི། ང་བཅས་ཀྱིས་རྒྱལ་ཁབ་ནང་ལུ་འབད་ཚུགས་མི་འདི་ཚུ་ལུ་རྒྱལ་ཁབ་ནང་ལུ་ར་འབད་ཡི། རྒྱལ་ཁབ་ནང་འབད་མ་ཚུགས་མི་འདི་ཚུ་སྨན་བཅོས་འབད་མ་ཚུགས་མི་འདི་ཚུ་ཕྱིའི་རྒྱལ་ཁབ་ལས་ཕར་བཏང་ཞིནམ་ལས་ཡང་སྨན་བཅོས་འབད་ཡི་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་ཏེ་སྨན་བཅོས་འབད་ནི་གི་མཁས་མཆོག་འདི་ཚུ་མ་ལོང་ནི་འདི་གིས་ད་རིས་ནངས་པ་དེ་སྦེ་ནཱ་ཞབས་ཏོག་འདི་ཚུ་ལངམ་སྦེ་མེདཔ་ད་ལུ་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་ཕྱིའི་རྒྱལ་ཁབ་ནང་ལུ་བཏང་སྟེ་གི་འབད་རུང་ཁོང་འདི་ཚུ་ལུ་སྨན་བཅོས་འབད་ཡི་ཟེར་ཞུ་ནི། དེ་འབདཝ་ད་ལུ་མི་ཨིན་ལགས། མི་འདི་ད་སྨན་བཅོས་འབད་ཞིནམ་ལས་འབད་དེ་གི་འབད་རུང་འདི་མ་དྲག་པ་ཅིན་འདི་ག་དེམ་ཅིག་སྦེ་ཆད་དེ་འགྱོ་སོང་པ་ཅིན་འདི་ལས་ཀྱིས་ར་དེ་སྦེ་ར་འགྱོ་འོང་ཟེར་ཞུ་ནི། ག་ར་ལུ་སྨན་བཅོས་འབད་ཞིནམ་ལས་ད་ག་ཡང་དེ་སྦེ་ཆད་དེ་མ་འགྱོ་ཟེར་འདི་ང་ཞུ་ནི་མེན་ཟེར་ཞུ་ནི། སྨན་བཅོས་འདི་ག་ར་ལུ་ར་འབད་ཡི། རྒྱལ་ཁབ་ནང་ན་རྐྱངམ་ཅིག་མེན་པར་ཕྱིའི་རྒྱལ་ཁབ་ནང་ལུ་བཏང་སྟེ་གི་འབད་རུང་ང་བཅས་ཀྱིས་སྨན་བཅོས་འབད་ཡི། ཕུད་རྡོག་ཅིག་ཡང་ང་བཅས་ཀྱིས་རྒྱབ་ལས་བཀོ་མ་བཞག་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་ག་ར་ང་བཅས་དོན་ཚན་འདི་གི་ཐོག་ལུ་ཏེ་དྲི་བ་དྲིས་ལན་དང་ནཱ་ལས་མར་གྱི་གསལ་བཤད་འདི་ཚུ་ལེགས་ཤོམ་སྦེ་ར་གནང་སྟེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ཧ་ལམ་ང་བཅས་ལས་རིམ་མཇུག་བསྡུ་ནི་གུ་ཡོད་དོ། ད་ནཱ་ལས་མར་མཇུག་བསྡུ་གི་གསལ་བཤད་ཀྱི་ལས་རིམ་འདི་ཨིན་ལགས། ཏེ་མཇུག་བསྡུ་གི་གསལ་བཤད་ཀྱི་ལས་རིམ་འདི་ཏེ་སྐར་མ་2་2་ཨིན་ཞུ་ནི། ད་ད་ཅི་བཟུམ་སྦེ་ར་ཏེ་ང་བཅས་འགོ་འདི་ནང་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་སྦེ་འགོ་བཙུགས་ནི་ཨིན་ལགས། ད་ནཱ་གི་སྐར་མ་2་ཀྱི་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་ནུ་སོ་འགྱོ་ར་འགྱོ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཆ་རྐྱེན་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནངས་པ་གནངས་ཚེ་ང་བཅས་འབྲུག་རྒྱལ་ཁབ་ནང་ད་ལེགས་ཤོམ་སྦེ་འགྱོ་ནི་གི་དོན་ལུ་དགའ་ཏོག་ཏོ་དང་སྐྱིད་ཏོག་ཏོ་འགྱོ་ནི་གི་དོན་ལུ་ད་ཨ་ནི་འདི་སེལ་ཐབས་འབད་ར་འབད་དགོ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་མི་སེར་གྱི་སྟབས་མ་བདེཝ་མི་སེར་གྱི་རེ་བ་དང་རེ་འདུན་སྒྲུབ་ནི་གི་དོན་ལུ་ཨ་ནི་འདི་འབད་ར་འབད་དགོ་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་ང་བཅས་ཀྱིས་གོ་སྐབས་ཐོབ་པ་ཅིན་གཞུང་སྐྱོང་ནི་གི་ད་ཨ་ནི་ང་བཅས་ལེགས་ཤོམ་སྦེ་ར་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ད་འཚོ་བའི་སྟབས་མ་བདེཝ་འདི་ད་ག་ར་འབད་རུང་ཕྱུགཔོ་འབད་རུང་བ་ན་སྐོམ་འབད་རུང་ཉམ་ཆུང་འབད་རུང་ག་ར་ལུ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་འཚོ་བའི་ཞབས་ཏོག་འདི་ང་བཅས་ག་དེ་ག་དེ་དྲག་དྲག་ལེགས་ཤོམ་སྦེ་ར་ད་ལེགས་ཤོམ་སྦེ་ར་ཕྱག་ཞུ་ནི་གི་ད་ང་བཅས་ད་ཁས་བླངས་གསལ་བསྒྲགས་ནང་ལེགས་ཤོམ་སྦེ་ར་ཁས་བླངས་དམ་བཅའ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མཇུག་ར་ང་བཅས་ཀྱི་འབྲུག་རྒྱལ་ཁབ་ནང་ང་བཅས་ཀྱི་དམངས་གཙོའི་རིང་ལུགས་རྡོག་རེ་རེ་འགྱོ་དགོ་པ་ཅིན་ང་བཅས་མནོ་བསམ་ལེགས་ཤོམ་སྦེ་ར་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་གཞུང་ད་ག་དེ་སྦེ་འབད་དགོ་ཟེར་བ་ཅིན་ང་བཅས་ཀྱིས་འབད་བ་ཅིན་རྡོག་རེ་རེ་འགྱོ་ནི་གི་དོན་ལུ་ང་བཅས་གཞུང་སོ་ཡི་སོ་ཡི་ར་གོ་སྐབས་གནང་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ད་ནཱ་བུ་ཚུ་གིས་ལེགས་ཤོམ་སྦེ་དཀོན་མཆོག་གསུམ་ལུ་གསོལ་བ་བཏབ་སྟེ་གི་སྦེ་རང་རང་སོ་སོ་གི་ཆོག་གན་ལེགས་ཤོམ་སྦེ་ར་བཙུགས་གནང་ད་ཟེར་ཞུ་ནི་སྦེ་ཨིན། ད་གཅིག་ཁར་ནཱ་བུ་ག་ར་ལུ་ནཱ་བྱོན་གནང་མི་ག་ར་ལུ་ད་ད་ལྟོ་ཊི་ཝི་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་ད་གོ་སྐབས་གཉིས་པ་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཨིན་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་འདི་ནཱ་བུ་ག་ར་གིས་མཁྱེན་ལགས། 2008 ལས་2010-18ཚུན་ཚོད་འདི་གཞུང་སྐྱོང་དང་ལྡོག་ཕྱོགས་ཀྱི་འགན་ཁུར་འབག་སྟེ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། དེ་ལས་ད་རེས་ཕར་ང་བཅས་ཀྱི་མི་སེར་ཡོངས་ཀྱིས་ང་བཅས་ལུ་གོ་སྐབས་གནང་སྟེ་ད་རེས་ད་གོ་སྐབས་གནང་སྟེ་གལ་སྲིད་ག་དེམ་ཅིག་འགྲུབ་པ་ཅིན་ཏེ་ང་བཅས་ཀྱིས་འདྲ་མཉམ་དང་དྲང་བདེན་གྱི་ཐོག་ལས་ནཱ་བུ་ལུ་ག་དེ་དྲག་དྲག་ང་བཅས་ཀྱི་རྒྱལ་ཁབ་འབྲུག་རྒྱལ་ཁབ་ལུ་རྩ་བ་གསུམ་ལུ་གཙོ་བོ་བསྟེན་ཏེ་ར་ག་དེ་སྦེ་བཏུབ་མ་བཏུབ་མ་བཏུབ་བཏུབ་བཏུབ་སྦེ་ཕྱག་ཞུ་ནི་གི་ཁས་བླངས་བཞག་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་མཇུག་བསྡུ་གི་གསལ་བཤད་ཕུལ་མི་འདི་འབྲུག་ཀུན་མཉམ་ཚོགས་པའི་མི་ཟེར་ཞུ་ནི་ལགས། ལགས་ལགས། ང་བཅས་ར་གི་མང་གཙོའི་ལམ་ལུགས་ཀྱི་གནས་སྟངས་འདི་ག་ཅི་བཟུམ་ཅིག་ང་གིས་ཚོར་ཡི་ཟེར་བ་ཅིན་མི་ངན་གྱི་ཡིད་སྤྲོ་བྱ་ངན་གྱི་མདངས་སྤྲོ་བུ་ཚ་ངན་གྱི་བུ་མོ་སྤྲོ་བུ་མོ་ངན་གྱི་ལམ་སྤྲོ་བཟུམ་ཅིག་མཇལ་ཡི་ལགས། དེ་ར་འབད་རུང་ང་བཅས་ར་ང་བཅས་ག་ར་གིས་ང་བཅས་ར་གི་མང་གཙོའི་ལམ་ལུགས་འདི་སྒྲིང་སྒྲིང་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་གི་མང་གཙོའི་ལམ་ལུགས་འདི་སྒྲིང་སྒྲིང་བཞག་དགོ་པ་ཅིན་ཏེ་མི་སེར་འདི་སྒྲིང་སྒྲིང་དགོ་ལགས། མི་སེར་འདི་སྒྲིང་སྒྲིང་མེན་པ་ཅིན་ང་བཅས་ར་གི་གཞུང་ཡང་སྒྲིང་སྒྲིང་མི་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ང་གིས་ད་རིས་སྨོན་ལམ་བཏབ་ནི་ལགས། ང་བཅས་ར་གི་མི་སེར་འདི་ག་དེ་དྲག་དྲག་སྒྲིང་སྒྲིང་ལེགས་ཤོམ་ཅིག་སེམས་ལེགས་ཤོམ་ཅིག་འབད་མི་འདི་དགོ་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ལགས་མཇུག་ར་ལགས་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་ལགས། ལགས་བཀའ་དྲིན་ཆེ་ལགས། གཞུང་འདི་ག་དབུ་བརྙེས་ཏེ་གི་འབད་རུང་གཞུང་གི་འགན་ཁུར་འབག་སྟེ་གི་གྲུབ་འབྲས་སྟོན་མ་ཚུགས་པ་ཅིན་སོང་དགོ་ཟེར་ཞུ་ནི། གོ་ལ་སོར་དོ་བཟུམ་ཅིག་སྦེ་ལོག་ཅི་ལོག་ཅི་ར་སོར་ནི་མི་འོང་ཟེར་ཞུ་ནི། གཞུང་གི་ཕྱག་འགན་འབག་ཞིནམ་ལས་ལེགས་ཤོམ་སྦེ་གྲུབ་འབྲས་སྟོན་མ་ཚུགས་པ་ཅིན་སོར་ར་སོར་དགོ་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོའི་ཚོགས་པ་ལུ་ཧེ་མ་2008 ལས་13 ཚུན་ཚོད་ལྡོག་ཕྱོགས་ཀྱི་ཕྱག་འགན་ཅིག་གནང་ཡི། འདི་དང་གཅིག་ཁར་ལུ་2013 ལས་2018 ཚུན་ཚོད་གཞུང་སྐྱོང་གི་ཕྱག་འགན་ཡང་འབག་ཡི་ཟེར་ཞུ་ནི། གནང་མི་གོ་སྐབས་གནང་མི་མི་སེར་ནང་བུ་ར་ཨིན་ཟེར་ཞུ་ནི། ད་ཚོགས་རྒྱན་བཙུགས་ཞིནམ་ལས་དེ་སྦེ་ཕྱག་འགན་ང་བཅས་ལུ་འགན་ཁུར་ནང་བུ་གིས་གནངམ་ད་ལུ་ང་བཅས་ཀྱིས་འགན་ཁུར་འབག་ཞིནམ་ལས་གྲུབ་འབྲས་ག་དེ་སྦེ་ཐོན་ཡི་ག་ཨ་ནི་གྲུབ་འབྲས་འདི་བལྟ་གནང་ཟེར་ཞུ་ནི། བཟའ་མ་བཟའ་གདོང་ལུ་བལྟ། འབད་མ་འབད་ཤུལ་ལུ་བལྟ་ཟེར། ང་བཅས་ཀྱིས་གྲུབ་འབྲས་ཐོན་ཡི་ག་མ་ཐོན་ག་འདི་ནང་བུ་གི་ཁ་ཐུག་ལས་ར་གཟིགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི། གྲུབ་འབྲས་ཐོན་པ་ཅིན་ང་བཅས་མི་སེར་དམངས་གཙོའི་ཚོགས་པ་ལུ་ཚོགས་རྒྱན་ཅིག་བཙུགས་གནང་ཟེར་ཞུ་ནི། ཚོགས་པ་གི་འགོ་ཁྲིདཔ་འདི་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པ་བཞིན་དུ་ཕྱིའི་རྒྱལ་ཁབ་ལས་ཕར་རྒྱལ་སྤྱི་གི་འགོ་ཁྲིདཔ་དྲག་ཤོས་ནང་ལས་50 ནང་འོང་མི་འདི་ང་བཅས་དྲག་ཤོས་ཚེ་རིང་སྟོབས་རྒྱས་འདི་ཨིན་ཟེར་ཞུ་ནི། འགོ་ཁྲིདཔ་ཨ་ནི་བཟུམ་ཅིག་གི་འགོ་ཁྲིདཔ་ཀྱི་འོག་ལུ་ཡོད་མི་གི་ཚོགས་པ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཞིནམ་ལས་ང་བཅས་རྒྱལ་ཁབ་ཀྱི་མི་སེར་ལུ་དེ་སྦེ་ཕྱག་ཞུ་སྟེ་གིས་ཡོད་པ་ཅིན་ང་བཅས་མི་སེར་དམངས་གཙོའི་ཚོགས་པ་ལུ་ག་ཅི་ལོ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི། ད་གྲུབ་འབྲས་ར་སྟོན་ཏེ་གིས་མེད་པ་ཅིན་འདི་གཞུང་འདི་ཤོར་དགོ་ཟེར་ཞུ་ནི། གྲུབ་འབྲས་སྟོན་ཞིནམ་ལས་ནང་བུ་ལུ་ཞབས་ཏོག་ཕུལ་ཏེ་གིས་ཡོད་པ་ཅིན་ང་བཅས་མི་སེར་དམངས་གཙོའི་ཚོགས་པ་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཚོགས་པའི་གི་ངོ་ཚབ་ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། དེ་ཅིག་ཁར་ལུ་ད་ད་ཅི་ང་གོང་ལུ་ཡང་ཚར་ཅིག་ཞུ་ཡི། ཏེ་ང་བཅས་ཀྱི་ལས་རིམ་འདི་མ་ཕུལ་ཧེ་མ་ད་ནཱ་ལས་མར་ཚོགས་པའི་འདེམས་ངོ་ཚུ་གི་ཁ་ཐུག་ལས་ཅིག་བ་ཅིག་ཏེ་གསལ་རི་རི་སྦེ་ནཱ་ལས་མར་ང་བཅས་ར་ངལ་རངས་ཏོག་ཏོ་གསུངམ་ད་མར་ལས་ལྟདམོ་གཟིགས་བཞུགས་མི་ཚོགས་པའི་རྒྱབ་སྐྱོར་པ་ཚུ་ཏེ་ཕྱག་ཐལ་སི་བརྡུངམ་ད་འདི་ཚུ་གིས་ཏེ་གོ་སྐབས་འཚོལ་ཏེ་འོང་ཟེར། འདི་ད་ཅི་ང་གིས་གོ་སྐབས་ཕུལ་མ་ཚུགས། ད་ད་ལྟོ་ཚར་ཅིག་ང་བཅས་ག་ར་གིས་ཏེ་ཁོང་ནཱ་འཐུས་མི་ཚུ་ལུ་ཏེ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ཕྱག་ཐལ་སི་ཅིག་བརྡུང་སྦེ་སྦེ་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་ང་བཅས་ད་རུང་ཚར་ཞུ་དགོ་པས། ད་ལས་རིམ་ཕུལ་སའི་གི་ས་གོ་འདི་འབད་བ་ཅིན་ནཱ་བསམ་རྩེ་ཏེ་འབྲིང་རིམ་སློབ་གྲྭ་གོང་མའི་གི་ནང་ལུ་སྦེ་དེ་སྦེ་ཕུལ་དོ་ཞུ་ནི། ད་ང་བཅས་སློབ་གྲྭ་གི་བདག་སྐྱོང་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་ཡི། དེ་ལུ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ར་ང་བཅས་ནཱ་རྫོང་ཁག་བདག་སྐྱོང་དང་འདི་ཚུ་གི་ཁ་ཐུག་ལས་ཆ་རོགས་འདི་ཚུ་མ་བཏུབ་སྦེ་གནང་ཡི། བཀའ་དྲིན་ཆེ་ཞུ་ནི། ད་གཞན་ཡང་ང་བཅས་ར་ཁྲིམས་སྲུང་དང་བསྟན་སྲུང་གི་ཁ་ཐུག་ལས་ནཱ་ང་བཅས་ར་ནཱ་གི་ཏེ་ང་བཅས་སྲུང་སྐྱོབ་དང་འབྲེལ་བའི་གི་འདི་ཚུ་ནང་ལུ་ཕར་ཆ་རོགས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་དོན་ཉིད་ལས་ང་རའི་ཁ་ཐུག་ལས་ཞུ་དགོཔ་ཅིག་ཏེ་ད་རེས་ང་བཅས་ཀྱི་ལས་རིམ་འདི་ཚུ་ནཱ་ལས་མར་འཕྲོ་མཐུད་དེ་གིས་སྦེ་ར་ཏེ་རྫོང་ཁག་དང་རྫོང་ཁག་བཅུ་འདེམས་ཁོངས་ནང་ལས་ཕར་དེ་སྦེ་ཕུལ་དོ་ཞུ་ནི། ཏེ་ང་བཅས་ཉིནམ་གཅིག་ལུ་ཧ་ལམ་ལས་རིམ་ཁག་གསུམ་གསུམ་དེ་རེ་དེ་སྦེ་ཕུལ་དོ་ལགས། དེ་སྦེ་ཕུལ་མི་འདི་གཙོ་བོ་ར་དམིགས་ཡུལ་ཅིག་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ནཱ་ཚོགས་པའི་གི་ཏེ་ངོ་ཚབ་ཚུ་གི་ཁ་ཐུག་ལས་ནཱ་ལས་མར་ཏེ་རང་སོ་གི་ཚོགས་པ་གི་ལྟ་བ་དང་གཞི་རྩ་དེ་ལས་ཏེ་འདི་བཟུམ་མའི་ཁས་བླངས་གསལ་བསྒྲགས་འདི་ཚུ་མ་བཏུབ་བཏུབ་སྦེ་འདི་ནང་དོན་ཉིད་ལས་ད་རེས་འདེམས་ཁོངས་ནང་ལས་ཕར་དེ་བཟུམ་གྱི་གྲོས་བསྡུར་ཕུལ་དགོ་མི་འདི་ཏེ་རང་སོ་འདེམས་ཁོངས་ནང་ལས་ཕར་གྱི་གོང་འཕེལ་གྱི་འཆར་གཞི་འདི་ཚུ་དང་འདི་ཚུ་ཏེ་ཁོང་ཚོགས་པ་གིས་ག་དེ་སྦེ་ག་འདི་ཚུ་ང་བཅས་ར་མི་སེར་གྱིས་ལེགས་ཤོམ་སྦེ་མཁྱེན་ཚུགསཔ་བཟོ་སྟེ་གིས་སྦེ་ནངས་པ་གནངས་ཚེ་ཚོགས་རྒྱན་གྱི་ཉིནམ་འདི་ལུ་ཏེ་རང་ལུ་ཕན་པའི་གི་ཚོགས་པ་ཅིག་གདམ་ཁ་རྐྱབ་ནི་དང་རྒྱལ་ཁབ་དང་མི་སེར་ལུ་ཕན་པའི་གི་ཏེ་ང་བཅས་ར་འཐུས་མི་ཅིག་གདམ་ཁ་རྐྱབ་ནི་གི་དོན་ལུ་ད་ཨ་ནི་གི་གོ་སྐབས་ཀྱི་དོན་ལུ་སྦེ་ང་བཅས་ཀྱིས་ལས་རིམ་འདི་ལུ་དམིགས་ཏེ་གིས་སྦེ་ཏེ་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ལས་རིམ་འདི་དེ་སྦེ་ཕུལ་དོ་ཞུ་ནི། དེ་ཚུ་ནང་ལས་ཕར་ཏེ་ང་བཅས་ར་ཚོགས་པའི་གི་ཏེ་ནཱ་འདེམས་ངོ་ཚུ་གིས་བཅའ་མར་གཏོགས་མི་སེར་གྱི་ཁ་ཐུག་ལས་བཅའ་མར་གཏོགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། གཏོགས་ཡང་གཏོགསཔ་མས། ད་འདི་ང་བཅས་རྒྱང་མཐོང་དང་རྒྱང་བསྒྲགས་གཉིས་ཆ་ར་ནང་ལུ་བཏང་དོ་ལགས། ལས་རིམ་འདི་ཨ་ནི་འབདཝ་ད་འདི་ཚུ་ལེགས་ཤོམ་སྦེ་གཟིགས་སྙན་གསན་ཏེ་གིས་སྦེ་ཏེ་ནངས་པ་གནངས་ཚེ་ང་བཅས་ར་ཚོགས་རྒྱན་བཙུགསཔ་ད་ལུ་མགུ་མི་འཐོམ་ནི་གི་དོན་ལུ་སྦེ་ཏེ་དམིགས་གཏད་འདི་ལུ་བསྐྱེད་དེ་ཨིན་ཞུ་ནི། ད་མཇུག་ར་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་རེས་ཏེ་ཕྱག་ལཱ་མང་རབས་ཅིག་ཡོད་དེ་ར་འབད་རུང་ང་བཅས་ར་ནཱ་བསམ་རྩེ་རྫོང་ཁག་གི་ཏེ་རྫོང་རབ་ཏེ་བཙག་འཐུ་གི་མཉམ་འབྲེལ་སྤྱི་ཁྱབ་འོགམ་ཏེ་ཁོ་གིས་ནཱ་སྐུ་མགྲོན་སྦེ་བྱོན་གནང་། དེ་བཟུམ་སྦེ་ང་བཅས་བཙག་འཐུ་ནང་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་ལྟ་རྟོག་པ་འདི་ཚུ་ག་ར་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ང་བཅས་ཀྱི་ལས་རིམ་འདི་ཚུ་ནང་ལས་ཕར་འཕྲོ་མཐུད་དེ་ར་ཕུལ་འོང་། ཏེ་ལས་རིམ་གཟིགས་གནང་མི་འདི་ལུ་ཡང་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི།